ལས་རིམ་གཟིགས་གནང་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་མ་པ་འདི་ལྟ་བུ་ན་བུ་ང་བཅས་ཀྱིས་ལས་རིམ་ཕུལཝ་ད་ལུ་ངོ་སྤྲོད་དང་གཅིག་ཁར་སྦེ་དེ་སྦེ་ཞུ་དོ། ད་རེས་སྐབས་ཅིག་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབད་སྦེ་ཏེ་ང་བཅས་ར་གི་རྒེད་འོག་205གི་ག་ར་ནང་ཨིན་ན་ཟེར་བ་ཅིན་འདི་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ག་ར་ནང་ལུ་ཏེ་ལྷོད་ཚུགས་པར་ལཱ་ཁག་བཏང་ནི་མས། ཨིན་ཏེ་ག་ར་འབད་རུང་ང་བཅས་ཀྱི་རྫོང་ཁག་མང་ཤོས་ཅིག་ནང་གི་རྒེད་འོག་ཚུ་ནང་ལུ་ཏེ་ང་བཅས་ར་གི་ཏེ་རྐངམ་གིས་བཀོ་མིག་གིས་མཐོང་ལག་པ་གིས་བཟུང་སྟེ་གིས་སྦེ་ཏེ་རྒེད་འོག་འདི་ནང་ལུ་ཏེ་གཡུས་སྒོ་འདི་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་ར་འགྱོ་དོ་ག་ལགས། དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་འདི་དང་བསྟུན་པའི་གི་གདོང་ལེན་དཀའ་ངལ་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ར་འབྲུག་མི་ཡོངས་ཀྱིས་ཡང་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་ཟེར་དེ་སྦེ་ཕུལ་ཏེ་གིས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཐད་ཁར་འབད་བ་ཅིན་པདྨ་དགའ་ཚལ་རྫོང་ཁག་གཡུ་རུང་རྒེད་འོག་ནང་ལུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལས་མར་ཏེ་ང་བཅས་ཀྱི་ནཱ་གཡུ་རུང་རྒེད་འོག་ནང་ལས་གནས་སྟངས་ཚུ་ག་དེ་སྦེ་ཡོད་ག། སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོད་ག། ད་ལས་ཕར་འབད་དགོཔ་བཅའ་དགོཔ་ག་ཅི་འདུག་ག། འདི་ཚུ་གི་སྐོར་ལས་མི་མང་ལུ་དེ་སྦེ་ཕུལ་ནི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ང་རའི་གཡས་ཁ་ཐུག་ལས་འབད་བ་ཅིན་ཏེ་གཡུ་རུང་རྒེད་འོག་གི་ཏེ་ཁྲི་འཛིན་ཏེ་སངས་རྒྱས་འཕྲིན་ལས་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་གི་གཡས་ཁ་ཐུག་ལུ་འབད་བ་ཅིན་ཁྲི་འཛིན་འོགམ་ཏེ་དོན་གྲུབ་རྒྱལ་མཚན་དམངས་མི་དོན་གྲུབ་རྒྱལ་མཚན་ནཱ་བྱོན་ཏེ་གིས་སྦེ་ཡོད། དེ་ལས་ཁག་ཆེ་བ་ཅིག་ལྟ་བུ་ར་ཞུ་དོ་ལགས། རྒེད་འོག་འདི་ནང་ལུ་ཁག་ཆེ་མི་འདི་བདག་སྐྱོང་དང་སོ་ནམ་གཉིས་འདི་ག་དེམ་ཅིག་ཁག་ཆེཝ་ཨིན་ན། འདི་དང་བསྟུན་པའི་སྒོ་ནོར་ཡང་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ལགས། ད་ཨ་ནི་འབདཝ་ད་ལུ་དེ་གི་གཡས་ཁ་ཐུག་ལུ་འབད་བ་ཅིན་ཏེ་ནཱ་གཡུ་རུང་གི་ཏེ་རྒེད་འོག་བདག་སྐྱོང་འགོ་དཔོན་ཏེ་བཀྲ་ཤིས་ཚེ་རིང་ནཱ་བྱོན་ཏེ་གིས་སྦེ། དེ་ལས་དེ་གི་གཡས་ཁ་ཐུག་ལུ་འབད་བ་ཅིན་སོ་ནམ་རྒྱ་སྐྱེད་འགོ་དཔོན་ཏེ་བསོད་ནམས་རྡོ་རྗེ་ཏེ་ནཱ་བཞི་ཏེ་ང་བཅས་ཀྱི་ཞུ་བ་འབད་བཞིན་དུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་གནམ་མེད་ས་མེད་ད་ང་ར་གིས་དུས་ཚོད་ལེན་ཏེ་གིས་སྦེ་ཞུ་དགོཔ་ག་ནི་ཡང་མེད་ལགས། དང་པ་ར་ཁྲི་འཛིན་ལུ་ག་ཏེ་དེ་སྦེ་ར་ཞུ་དོ་ལགས། ལ་ལུ་གིས་གཡུ་རུང་རྒེད་འོག་གི་སྐོར་ལས་ཤེས་དོ་འོང་། ལ་ལུ་གིས་མི་ཤེས་དོ་འོང་། ལ་ལུ་གིས་མཁྱེན་དོ་འོང་། ལ་ལུ་གིས་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་སྤྱིར་བཏང་གི་དང་པ་འདི་ལགས། གཡུ་རུང་རྒེད་འོག་འདི་ནང་ལུ་མི་རློབས་འབད་རུང་ཁྱིམ་གུང་འབད་རུང་ཏེ་སྤྱིར་བཏང་གི་གསོ་བ་དང་ཤེས་རིག་དང་འབྲེལ་བའི་གི་ཏེ་གནད་དོན་ཚུ་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ལགས་འབྲུག་མི་ཡོངས་ལུ་ཨ་ནི་ཅིག་དང་པ་ལགས། གཡུ་རུང་རྒེད་འོག་འདི་པདྨ་དགའ་ཚལ་གྱི་རྒེད་འོག་ནང་ལས་མཐའ་ཟུར་གྱི་རྒེད་འོག་ཅིག་ཨིན་ཟེར་ཞུ་ནི་ཨིན་ལགས། གཡུ་རུང་རྒེད་འོག་ནང་ལུ་ད་ལྟོ་ས་གི་རྒྱ་ཚད་ལས་འབད་བ་ཅིན་28.42སི་ཀོ་ཝེར་ཕིཊ་ཀི་ལོ་མི་ཊར་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ཀྱི་ཁྱིམ་གྱི་གུང་གི་ཐད་ཁར་འབད་བ་ཅིན་362ཡོད་ཟེར་ཞུ་ནི་ལགས། 362ལས་ད་ལྟོ་ནཱ་མང་ཆེ་ཤོས་ར་གུང་སྟོང་ཡོད་ཟེར་ཞུ་ནི་ལགས། གུང་སྟོང་འབད་བ་ཅིན་111དེ་ཅིག་ཡོད་ཟེར་ཞུ་ནི་ལགས། ནཱ་གཡུ་རུང་རྒེད་འོག་གི་མི་རློབས་ཀྱི་ཨ་ནི་འབད་བ་ཅིན་2974ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་ནཱ་གནས་བརྟན་སྦེ་སྡོད་མི་འདི་ད་ལྟོ་700ལས་ལྷག་སྟེ་མེད་ཟེར་ཞུ་ནི་ལགས། ནཱ་གཡུ་རུང་གི་སྐོར་ལས་ད་ལྟོ་མདོར་བསྡུས་ཅིག་སྦེ་ནཱ་དེམ་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ཁྲི་འཛིན་ད་འཕྲོ་མཐུད་དེ་གིས་སྦེ་ར་ད་ང་བཅས་ཀྱིས་ནཱ་གི་སྤྱིར་བཏང་གི་གནས་ཚུལ་འདི་མི་མང་ལུ་ཞུ་གནང་སྟེ་ད་ཐད་ཀར་དུ་ད་དྲི་བ་བཟུམ་ཅིག་ར་འབད་རུང་ད་ག་ཏེ་ར་འབད་རུང་ང་བཅས་མང་ཤོས་ཅིག་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་ར་དེ་སྦེ་མཇལ་དོ་ལགས། ད་ཨ་ནི་འབདཝ་ད་གུང་སྟོང་གི་ཚ་གྱང་འདི་གནམ་མེད་ས་མེད་ཏེ་ཚ་གྱང་ཅན་གྱི་གནད་དོན་ཅིག་ཨིན་པས། ཏེ་ནཱ་གི་ཁྲི་འཛིན་གྱིས་མཁྱེན་མཁྱེན་པས། མཁྱེན་བཞིན་དུ་འདི་གི་ནཱ་གི་གུང་སྟོང་འདི་ད་མ་པ་འབད་ནི་ནང་ལུ་ཐབས་ལམ་འདི་ཚུ་ག་དེ་སྦེ་ར་བཏོན་ཏེ་གིས་སྦེ་ཡང་རྫོང་ཁག་ཚོགས་འདུ་ནང་འབད་རུང་ར་ཡང་འབྲེལ་བ་ཡོད་པའི་གི་ལྷན་ཁག་ཚུ་ནང་ལས་ཕར་འབད་རུང་འདི་ཚུ་ཞུ་བ་ཚུ་ག་དེ་སྦེ་འབད་དོ་ག་ཟེར་མི་ཅིག་ཐབས་ལམ་ཅིག་ག་དེ་སྦེ་བཏོན་དོ་ག་ལགས། ནཱ་གཡུ་རུང་གི་རྒེད་འོག་གི་འབད་བ་ཅིན་ཚ་གྱང་སྦོམ་ཤོས་ཅིག་ར་ནཱ་གུང་སྟོང་ཐོན་ཏེ་གིས་སྦེ་ནཱ་ཡོད་མི་འདི་ཚུ་ཡང་ཨ་ནི་ཁྱིམ་ནང་ཡོད་མི་འདི་ཚུ་ཡང་ཨ་རྒས་ཨང་རྒས་སྦེ་ཨ་ལོ་འདི་ཚུ་འདི་ཤེས་ཡོན་སྦྱང་སྟེ་གིས་ཁྲོམ་ཚུ་ཨ་ནི་ཁྲོམ་ཁ་ལས་ཕར་གླ་གཡོག་ཆམ་ཆིམ་ཅིག་འཚོལ་སྦེ་ཨ་ནི་སྦེ་སྡོད་དེ་གིས་ནཱ་ད་ལྟོ་ཨ་ནི་གནད་དོན་ཟེར་རུང་ཨ་ནི་ནཱ་གི་དཀའ་ངལ་ཆེ་ཤོས་ཅིག་གུང་སྟོང་གི་སྐོར་ལས་ཨིན་ཟེར་ཞུ་ནི་ལགས། ནཱ་གུང་སྟོང་མར་ཕབ་འབད་ནི་གི་དོན་ལས་ང་བཅས་ཀྱི་ལས་རིམ་དང་ང་བཅས་ཀྱི་རྒྱབ་སྐྱོར་བཟུམ་སྦེ་དེ་ལས་ང་བཅས་ཀྱིས་ཨ་ནི་ལཱ་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ནཱ་ལུ་ནཱ་གི་མཐུན་རྐྱེན་འདི་ལེགས་ཤོམ་དགོ་པས་ལགས། ཨ་ནི་མཐུན་རྐྱེན་ཟེར་རུང་ག་རི་ལམ་གློག་མེ་དེ་ལས་ཨ་ནི་ག་ར་ས་གནས་ཨ་ནི་ཐེམ་ཐེ་ཁ་རེ་ཨ་ནི་སྤྱི་འོག་ཐེམ་ཐེ་ལས་ཁ་ལས་འབད་རུང་གཡུས་སྒོ་ག་ཏེ་ར་འབད་རུང་ཨ་ནི་ང་བཅས་ཀྱིས་ཨ་ནི་ག་རི་ལམ་འདི་ཅིག་ང་བཅས་ཀྱིས་ཨ་ནི་ཨ་ཙི་ཅིག་འདི་ང་བཅས་ཁག་ཆེཝ་སྦེ་ང་བཅས་ཀྱིས་ཨ་ནི་སྦེ་འབད་དེ་གིས་ག་རི་ལམ་འདི་བསལ་སྦེ་ག་རི་ལམ་རང་ལྷོད་པ་ཅིན་དེ་ལས་ད་རེས་ནངས་པ་གི་དུས་ཀྱི་སྐབས་ལུ་འདི་ཨ་ནི་ཧེ་མ་བཟུམ་སྦེ་སྒལ་ཏོ་ཁར་འབག་སྟེ་ཨ་ནི་བཟུམ་ལཱ་འབད་ནི་ཧེ་མ་ཞིང་རྨོ་ནི་ཡང་ང་བཅས་ཀྱིས་ཨ་ནི་ག་ཅི་ལོ་གླང་དང་ཨ་ནི་བཟུམ་སྦེ་ཨ་ནི་ད་ལྟོ་གི་21st century ཟེར་ད་ལྟོ་གི་དུས་རབས་21པ་ནང་ཨ་ནི་བཟུམ་ལཱ་འབད་ནི་གི་འདི་སྤྲོ་མི་སྐྱེ་བས་ལགས། དེ་འབད་ནི་འདི་གིས་ང་བཅས་ཀྱི་ན་གཞོན་འདི་ཚུ་ལུ་ལཱ་འབད་ནི་གི་ཨ་ནི་ཧེ་མ་བཟུམ་སྦེ་མེན་པར་ཨ་ཙི་མོ་ཌརན་གྱི་ཨ་ནི་ གི་སྦེ་ང་བཅས་ཀྱིས་ཕམ་མེ་ཀ་ནིཛམ་ཟེར་ང་བཅས་ཀྱིས་པ་ཝར་ཊི་ལར་འདི་ཚུ་ཡང་གཞུང་ལུ་ཞུ་བ་ཕུལ་བཞིན་དུ་གཞུང་གིས་ཡང་གནང་སྟེ་གིས་པ་ཝར་ཊི་ལར་འདི་ཚུ་བྱིན། དེ་ལས་འདི་དང་གཅིག་ཁར་ལུ་ང་བཅས་ཀྱི་ན་གཞོན་འདི་ཚུ་ཨ་ནི་ཨ་ཙི་ཅིག་ནཱ་གཡུས་ཁར་ར་སྡོད་དེ་གིས་གཡུས་ཁ་གི་ཨ་ནི་སོ་ནམ་དང་སྒོ་ནོར་དེ་ལས་ཨ་ནི་གཞན་མི་ཨ་ནི་འོང་འབབ་བཟོ་ནི་གི་དོན་ལས་ང་བཅས་ཀྱིས་ཨ་ནི་ཁག་འབག་གི་ལཱ་ཡང་ང་བཅས་བརྒྱ་ཆ་ལས་བཅད་པ་ཅིན་མ་དངུལ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་70་འདི་ང་བཅས་ཀྱིས་ཁག་འབག་གི་ལམ་སྟོན་དང་འཁྲིལ་ཏེ་གིས་ང་བཅས་ཀྱིས་མི་སྡེ་ཁག་འབག་ལུ་བྱིན་ཏེ་གིས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཨ་ནེ་སྦེ་ཨ་ནི་བྱིན་དོ་ཟེར། དེ་དང་གཅིག་ཁར་ལུ་ན་གཞོན་འདི་ཚུ་ནཱ་གཡུས་ཁར་ར་སྡོད་དེ་གིས་ཨ་ཙི་རིག་རྩལ་ཅིག་དགོ་པས་པ་ལགས། སི་ཀིལ་ཌི་ཝེ་ལོབ་མེནཊ་ཟེར་ང་བཅས་ཀྱིས་རིག་རྩལ་ཡར་དྲག་གཏང་ནི་གི་དོན་ལས་ང་བཅས་ཀྱིས་སྦྱོང་བརྡར་ཡང་ཆམ་ཆིམ་ཅིག་ང་བཅས་ཀྱིས་ཟླཝ་ཀ་ཀོ་ཅིག་ང་བཅས་ཀྱིས་ཨ་ནེ་སྦེ་ཕུལ་ཏེ་གིས་ང་བཅས་རྒྱང་བསྒྲགས་ཀྱི་ཨ་ནི་བཟུམ་ཅིག་བྱིན་ཏེ་གིས་ཨ་ནི་བཟུམ་རྒྱང་བསྒྲགས་ཁྲི་ཁང་ནང་ལས་ཨ་ནི་བཟུམ་བི་བི་ཨེསི་ནང་ནིའུསི་ཀ་བ་རེཇ་ཅིག་འབད་དེ་ཡོད་ཟེར་ཞུ་ནི་ལགས། ལགས། ད་མ་པ་ཁྲི་འཛིན་གྱིས་ཐབས་ལམ་ཚུ་ག་དེ་སྦེ་བཏོན་དོ་ག། ད་འདི་གིས་ཏེ་མ་འོངས་པའི་ནང་ལུ་ཕན་ཐོགས་ག་དེ་སྦེ་འབྱུང་ག་གི་ཏེ་མ་པ་ཏེ་ནཱ་གི་ཐུགས་འཆར་བཟུམ་ཅིག་སྦེ་མི་མང་ལུ་ཞུ་གནང་སྟེ། ད་ཁྲི་འཛིན་འོགམ་གྱི་ཁ་ཐུག་ལས་ལགས། ག་དེ་ར་འབད་རུང་ད་མཐུན་རྐྱེན་མཐུན་རྐྱེན་ཟེར་གཞི་རྟེན་མཐུན་རྐྱེན་ཟེར་འདི་ཁག་ཆེ་བ་ཅིག་འཁོར་ལམ་ཨིན་མས། གློག་མེ་ཨིན་མས། དེ་ལས་ཅིག་འགྲུལ་འཕྲིན་ཨིན་མས། ད་འདི་ཚུ་ས་གནས་མང་ཤོས་ཅིག་ནང་ར་ཏེ་ང་གིས་འབད་བ་ཅིན་དེ་བཟུམ་སྦེ་ར་འགྱོཝ་མས་ལགས། མཐུན་རྐྱེན་འདི་ལགས། ད་དེ་བ་ལྷག་པའི་མཐུན་རྐྱེན་མཐུན་རྐྱེན་ཟེར་ད་ག་ཅི་བཟུམ་ལུ་གོ་བ་ལེན་ཏེ་གིས་སྦེ་ད་མཐུན་རྐྱེན་ཚང་དགོ་པས། དེ་བ་ཅིན་ཏེ་གྲོང་གསེབ་ལས་གྲོང་པ་གནས་སྤོ་མི་གྱངས་ཁ་འདི་མར་ཕབ་འབད་ནི་མས་ཟེརཝ་ད་ལུ་ཧ་མ་གོ། འདི་ག་དེ་སྦེ་ཨིནམ་ལགས། ཏེ་ང་བཅས་ཀྱིས་མཐུན་རྐྱེན་མཐུན་རྐྱེན་ཟེར་སླབ་ད་ལུ་ད་རེས་ནངས་པ་ཏེ་ང་བཅས་ར་ཏེ་ང་བཅས་མི་སེར་འདི་ཚུ་དགོ་པའི་གི་ཅ་ལ་འབད་རུང་ཏེ་རྒྱུ་ནོར་ཟེར་རུང་ཏེ་ང་བཅས་ར་འབྲུ་སྣ་གི་རིགས་འདི་ཚུ་ལགས། ཏེ་ང་བཅས་ཀྱི་སོ་ནམ་དང་འབྲེལ་བ་སོ་ནམ་ལས་ཁུངས་ཀྱིས་སྦེ་ཏེ་ང་བཅས་ར་གི་ནཱ་བཞུགས་མི་ཕམ་སྤུན་ཆ་གི་ཚུ་ལུ་ཏེ་ང་བཅས་ར་གི་དགོ་པའི་གི་ཏེ་སོ་ནམ་གྱི་ལི་ཆས་ཏེ་དེ་མ་ཚད་ཏེ་ག་རི་ལམ་ཧེ་མ་འབད་བ་ཅིན་ཨ་ཙི་ཅིག་མཐའ་ཟུར་ལས་སྦེ་ཡོད་མི་འདི་ཚུ་ཏེ་ག་རི་ལམ་ག་ར་མཐའ་ཟུར་དང་ཁྲོམ་རྒེད་འོག་ལྟེ་བ་ཚུ་ནང་ལུ་ག་ར་མཐུད་སྦེ་ཏེ་ད་ལྟོ་ཨ་ནི་སྦེ་འབད་འབདཝ་ད་ལུ་ཏེ་མཐུན་རྐྱེན་འདི་ཚུ་ཏེ་ག་ར་ཏེ་གཅིག་གིས་གཅིག་ཏེ་ང་བཅས་ཀྱི་སོ་ནམ་གྱི་ལཱ་འབད་ནི་ལུ་རྩོལ་ཤུགས་བསྐྱེད་ནི་གི་ཐབས་ལམ་འདི་ཚུ་ད་ལྟོ་ཁྲི་འཛིན་གྱིས་གསུང་དོ་བཟུམ་སྦེ་ཏེ་ཨ་ནི་སྦེ་བཅའ་སྒྲིག་འདི་ཚུ་སྒྲིག་སྟེ་གིས་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ད་ང་གིས་སླབ་མི་འདི་ལགས། ད་རུང་ར་ད་ང་བཅས་ཀྱི་ན་གཞོན་འདི་ཚུ་ཁྲོམ་ཁ་ལས་ནཱ་འབག་འོང་སྟེ་གིས་སྦེ་སོ་ནམ་གྱི་ལཱ་ལུ་བརྩོན་དགོ་པས། སྤྲོ་བ་བསྐྱེད་བཅུག་ནི་ཟེར་བ་ཅིན་ད་རུང་མཐུན་རྐྱེན་དགོ་པས་ཟེར་ར་ཨིན་མས་པ་ལགས། དེ་བ་ལྷག་པའི་མཐུན་རྐྱེན་འདི་ག་ཅི་དགོཔ་སྨོ་ཟེར་ཞུ་ཡི་ལགས། ད་མ་པ་མཐུན་རྐྱེན་ཟེར་སླབ་ད་ལུ་མ་པ་གཙོ་བོ་གཙོ་རང་ཏེ་རང་གི་ཚོང་ལཱ་འབད་རུང་ཏེ་སོ་ནམ་ཞིང་ལམ་འབད་སོ་ནམ་གྱི་ཅ་ཆས་ཏེ་ཨ་ནི་འདྲཝ་འདི་ཚུ་ཏེ་ང་བཅས་ནཱ་ལུ་ཏེ་ཨ་ཙི་ཅིག་མཐའ་ཟུར་འབད་ནི་འདི་གིས་ཏེ་མེད་དོ་བཟུམ་ཅིག་སྦེ་ཨ་ནི་སྦེ་འོང་ནི་མས་ལགས། ཏེ་ང་གིས་འབད་བ་ཅིན་ཏེ་ང་བཅས་ཀྱི་མཐུན་རྐྱེན་འདི་ཏེ་ད་རེས་ནངས་པ་ང་བཅས་ཀྱི་དགོཔ་འདི་ཚུ་ཏེ་ང་བཅས་ཏེ་ལེགས་ཤོམ་སྦེ་ཏེ་ང་བཅས་ཀྱིས་ད་ལྟོ་འབད་བའི་སྒང་ལས་ཡོད་ཟེར་ཞུ་ནི་ལགས། འདི་ཚུ་ལགས། ཏེ་ག་ཅི་སྦེ་ག་དེ་སྦེ་འབད་དོ་ཟེར་བ་ཅིན་ཏེ་ང་བཅས་ཀྱི་ནཱ་གཡུས་སྒོ་ནང་ལུ་སྡོད་མི་ཆ་ཁྱབ་ཀྱིས་ཏེ་ཕར་ལས་ཞུ་བ་འདི་ཚུ་ག་དེ་སྦེ་འོངམ་མས་ག། ཏེ་རྒྱལ་ཁབ་ཀྱི་གནས་ཚུལ་ག་ཁ་ལུ་ག་དེ་སྦེ་འདུག་ག། ཏེ་ཨ་ནི་འདི་ཚུ་ད་ལྟོ་ནད་ཡམས་ལས་བརྟེན་ཏེ་གིས་སྦེ་ད་ལྟོ་ཨ་ཙི་ཅིག་མ་འགྲིག་པར་དེ་སྦེ་ལུས་སོ་ཡི་ཟེར་ཞུ་ནི་ལགས། ལགས། ད་ཁྲི་འཛིན་ད་ལུ་ང་གིས་འཕྲོ་མཐུད་དང་ཁྲི་འཛིན་ཅིག་ལུ་ཞུ་དགོ་ནི་མས་ལགས། ས་ཡི་ཆགས་ཚུལ་འབད་རུང་འདྲ། དེ་གི་ནཱ་མཐོང་རྒྱ་གི་ཐོག་ལས་འབད་རུང་འདྲ། ས་ནཱ་ཡུན་རིང་གི་ཏེ་ག་ནི་བ་དགའ་ཏོག་ཏོ་མཛེས་ཏོག་ཏོ་འདུག། དེ་ལས་ནཱ་གྱངས་ཁ་བལྟ་བ་ཅིན་མི་ཧ་ལམ་3000ལང་མ་ལངམ་ནང་ལས་700དེ་ཅིག་ལས་བརྒལ་མེད་ཟེརཝ་ད་འདི་གནམ་མེད་ས་མེད་ད་རྐྱེན་སྦོམ་ཅིག་ར་ཡོདཔ་བཟུམ་སྦེ། ཏེ་ཡང་བདག་སྐྱོང་གི་ཁ་ཐུག་ལས་ར་འཐུས་ཤོར་ཨིན་ན། ཡང་མི་སེར་གྱི་ཁ་ཐུག་ལས་འཐུས་ཤོར་ཨིན་ན། ཨ་ནི་ཅིག་ལགས། གཡུ་རུང་རྒེད་འོག་ཟེར་ཨ་ནི་མིང་གོ་ཙམ་ཅིག་གིས་ར་འབྲུག་རྒྱལ་ཁབ་མང་ཆེ་ཤོས་ཀྱིས་ར་ཨ་ནི་གཡུ་རུང་རྒེད་འོག་འདི་ས་གི་ཆགས་ཐངས་འབད་རུང་ནཱ་གི་གནས་སྟངས་འབད་རུང་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གནམ་ལོ་2019གི་མི་རློབས་ཀྱི་གྲངས་རྩིས་དང་འཁྲིལཝ་ད་ལུ་ང་བཅས་ཀྱི་མི་རློབས་ད་ལྟོ་ཡོངས་བསྡོམས་འདི་3000ལང་མ་ལངམ་ཅིག་ཡོད་པ་ལགས། འདི་ནང་ལས་ང་བཅས་ཀྱི་700ལྷག་ཙམ་ཅིག་ད་ལྟོ་གཏན་འཁེལ་སྦེ་སྡོད་མི་དེམ་ཅིག་ཨིན་མི་འདི་རྒྱུ་མཚན་གཅིག་འདི་དེམ་ཅིག་ལུ་གཡུ་རུང་རྒེད་འོག་འདི་ཧེ་མ་གི་ཨ་ནི་སློབ་གྲྭ་འདི་རྙིང་ཤོས་ཅིག་འབད་ནི་འདི་གིས་ནཱ་གི་ཨ་ནི་མི་སེར་འདི་ཚུ་ག་ར་ཨ་ནི་སློབ་སྦྱོང་དང་ཤེས་ཚད་འདི་ཚུ་ག་ར་ནཱ་ལས་སྦྱང་སྟེ་གིས་སྦེ་ནཱ་འབྲུག་རྒྱལ་ཁབ་ཀྱི་ཨ་ནི་ད་ལྟོ་གི་ཨ་ནི་གོ་གནས་གོ་སར་འབད་རུང་ད་ལྟོ་གཞུང་གཡོགཔ་འབད་རུང་མངམ་ར་ནཱ་ལས་གཡུ་རུང་ལས་ཨ་ནི་འདུག་པ་ལགས། དེ་འབད་ནི་འདི་གིས་ཨ་ཙི་ཅིག་མང་ཤོས་ཀྱིས་ར་ཨ་ནི་ཁྲོམ་སོགས་ལུ་ཕར་བཞུགས་མི་འདི་ཏེ་ཧེ་མ་གི་གཞུང་གཡོགཔ་གྲབས་ཅིག་འབད་རུང་ཨ་ཙི་ཅིག་ནཱ་གཡུས་སྒོ་དང་ཕྱདཔ་ད་ལུ་ཨ་ཙི་ཅིག་དྲག་པས་པ་ལགས། ཐིམ་ཕུག་སྤ་རོ་བཟུམ་ས་ཕར་ལས་ཕར་ཉོ་སྟེ་གིས་སྦེ་ཕར་ལུ་ད་ལྟོ་ཨ་ནི་སྡོད་ནི་འདི་གིས་ད་ལྟོ་ཨ་ནི་ ང་བཅས་ཀྱི་ད་ལྟོ་ཨ་ནི་གྱངས་ཁ་འདི་ཨ་ཙི་ཉུང་སུ་ཅིག་འབད་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ད་ལྟོ་ང་བཅས་ཀྱི་རྒེད་འོག་བདག་སྐྱོང་གི་ཁ་ཐུག་ལས་ག་དེམ་ཅིག་འབད་ཚུགས་ཚུགས་ང་བཅས་ཀྱིས་ཨ་ནི་མཐུན་རྐྱེན་འདི་ཚུ་འདི་དཔེར་ན་འབད་བ་ཅིན་སོ་ནམ་གྱི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་སོ་ནམ་འདི་ངོ་མ་བཟུམ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ངོ་མ་བཟུམ་སྦེ་དང་ཕུ་གི་ལུགས་སྲོལ་ནང་མེད་པར་ཕཱམ་མེ་ཀ་ནའིཛ་སྦེ་ང་བཅས་ཀྱིས་འབད་དགོ་མནོ་ཟེར་ཟེར་འབདཝ་ད་ལུ་ཨ་ཙི་ཅིག་ཁེ་གུ་ཨ་ཙི་ཉུང་སུ་ཅིག་འགྱོ་སྦེ་འགྱོ་མི་གི་ང་བཅས་ལས་རིམ་འདི་ཚུ་ནི་ང་གིས་ད་ཅི་ཡང་ཞུ་ཡི་ལགས། པ་ཝར་ཊི་ལར་བཟུམ་སྦེ་བྱིན། དེ་ལས་ང་བཅས་གི་རིན་ཧའུསི་ཟེར། དེ་ལས་སོན་གྱི་ཀྲམ་པ་ལས་ང་བཅས་ཀྱིས་རིན་མེད་སྟོང་པ་སྦེ་སྦེ་བྱིན་ཏེ་གིས་ག་དེམ་ཅིག་སྦེ་ཨ་ནི་མི་སེར་སོ་ནམ་པ་གིས་ཨ་ནི་ཐོན་ཁུངས་འདི་ཚུ་ག་དེམ་ཅིག་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་འབད་དེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་བཅས་ག་དེམ་ཅིག་འབད་ཚུགས་ཚུགས་འདི་ང་བཅས་མི་རློབས་འདི་ནཱ་ར་བཞག་སྟེ་གིས་ང་བཅས་གཡོག་གི་གོ་སྐབས་ཡང་ནཱ་ལས་བྱིན་སྦེ་ང་བཅས་ཀྱིས་ཨ་ནི་རྩ་འགེངས་ཏེ་ཡོད་ཟེར། ཧེ་མ་དང་ཕྱདཔ་ད་ལུ་ཧེ་མ་ལོ་གཉིས་གསུམ་དེ་ཅིག་ཧེ་མ་གུང་སྟོང་ཧ་ལམ་115དེ་ཅིག་དེ་ཡོད་ལགས། ཨིན་ས་ཅི་རུང་ད་111ནང་ལྷོད་དགོ་མི་འདི་ཨ་ནི་ད་རུང་ཨ་ནི་རི་ཊ་ཡར་སི་ཝིལ་སར་ཝེནཊ་འདི་ཚུ་ཨ་ནི་ཐོན་ཁུངས་འདི་ཚུ་ཨ་ནི་ཐོན་སྐྱེད་འདི་ཚུ་ཨ་ནི་ག་རི་ལམ་འདི་ཚུ་ནཱ་ལྷོད་ནི་འདི་གིས་ཨ་ནི་གློག་མེ་དང་ཨ་ནི་བཟུམ་གྱི་དཀའ་ངལ་མེད་ནི་འདི་གིས་ལོག་སྟེ་ར་ནཱ་འོང་སྦེ་ཨ་ཙི་ཅིག་གོ་ལེ་གོ་ལེ་སྦེ་ཨ་ནི་མི་རློབས་འདི་ཨ་ནི་ག་ཅི་ལོ་གུང་སྟོང་འདི་མར་འགྱོ་འོང་ཟེར་ང་གིས་རེ་བ་ཨ་ནི་སྦེ་བསྐྱེད་དོ་ལགས། ལགས། དམངས་མི་ཁ་ཐུག་ལས་འབད་རུང་ལགས། ད་ཞལ་ལས་ཏེ་ནཱ་རྒེད་འོག་བདག་སྐྱོང་གི་ཁ་ཐུག་ལས་ཐབས་ལམ་ལེ་ཤ་ར་བཏོན་དོ་ཟེར། དེ་གི་ནང་ལས་སེམས་ཤུགས་བྱིན་ནི་གི་དོན་ལས་ཏེ་ད་རེས་དེང་སང་ད་རེས་ནངས་པ་གི་ཏེ་ག་ར་རིག་རྩལ་དང་འཕྲུལ་རིག་གི་ཐོག་ལས་སྦེ་འབད་ནི་གི་སོ་ནམ་གྱི་ལཱ་འདི་ཚུ་འབད་ནི་ནང་ལུ་ཡང་གཙོ་བོ་བཏོན་དོ་ཟེར་དོ་ལགས། ཞལ་ལས་ཏེ་ནཱ་འདི་ནང་ལུ་དེ་སྦེ་གསུང་གྲོགས་རམ་རྒྱབ་སྐྱོར་གནང་བ་ཧ་ཚད་ཅིག་མིན་འདུག། བསམ་ས་ཅིག་ལངམ་མ་ལངམ་ཡོད་ག་ཏེ་ར་ནཱ་གི་མི་སེར་ཚུ་ལུ། ཏེ་ང་བཅས་ནཱ་གི་ས་གི་ཐད་ཁར་ཡོདཔ་ད་ཏེ་ད་རེས་ནངས་པ་གུང་སྟོང་ཡར་འགྱོ་ནི་འདི་གིས་ཏེ་ང་བཅས་ཀྱི་ས་འདི་ཚུ་ཏེ་ནཱ་མ་བཞུགས་མི་འདི་ཚུ་འདི་གི་ནང་དོན་ཉིད་ལས་ཁོ་ནཱ་བཞུགས་མི་ཕམ་སྤུན་ཆ་ག་ར་གི་ས་གཞི་འདི་ཏེ་ལཱ་འབད་ནི་གི་ས་གོ་འདི་བཞག་སྟེ་ཡོད་ལགས། དེ་ཨིན་དེ་ར་འབད་རུང་ད་ལྟོ་ཚུན་ཚོད་ཏེ་ད་ག་ར་ཧེ་མ་ཆོས་ཡོན་ཏན་འདི་ཚུ་ད་དེ་གིས་སྦེ་ཏེ་གཉེན་ཉེ་འཁོར་གྱི་ད་ཨ་ནི་འདི་ཚུ་ང་བཅས་ཀྱི་གཉེན་ཚན་འདི་ཚུ་གིས་སྦེ་ཏེ་ནཱ་ལས་ཡར་འཁྱིད་འབག་འབདཝ་ད་ལུ་ཏེ་ཨ་ཙི་ཏེ་གུང་སྟོང་འདི་མངམ་ཐོན་མ་གཏོགས་ཏེ་ད་རེས་ནངས་པ་གི་ང་བཅས་ཀྱི་ནཱ་ལུ་བལྟ་འབད་བ་ཅིན་ཏེ་ང་བཅས་ཀྱི་ལོན་ཏེ་ཨ་ནི་སྐྱིན་འགྲུལ་འདི་ཚུ་ལེན། དེ་གིས་སྦེ་ཏེ་ད་རེས་ནངས་པ་ཏེ་ང་བཅས་ཀྱི་ནད་ཡམས་ཀྱི་སྐབས་སུ་ལུ་ཏེ་ང་བཅས་ནཱ་ཨ་ལུ་དག་པ་ཅིག་ཡོད་མི་འདི་ཚུ་གིས་སོ་ནམ་ལུ་རྩོལ་ཤུགས་སྦོམ་སྦེ་བསྐྱེད་དེ་གིས་སྦེ་ཏེ་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཏེ་ནཱ་ལུ་བཏོན་ཡི་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱི་ནཱ་མི་དག་པ་ཅིག་གིས་སོ་ནམ་གྱི་ལཱ་འདི་ཚུ་འབད་འབད་སྦེ་ཏེ་ལ་ལུ་གིས་ད་རེས་ནངས་པ་བ་དང་ཨ་ནི་འདི་ཚུ་ལེན་སྦེ་ད་ལྟོ་བར་ན་ང་བཅས་ཀྱི་ལཱ་འདི་ཚུ་ཨ་ནི་སྦེ་འབད་འབད་ས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་སོ་ནམ་རྒྱ་སྐྱེད་འགོ་དཔོན་ལགས། ད་ཁག་ཆེ་བ་ཅིག་ང་ད་ཅི་གོང་ལུ་ངོ་སྤྲོད་ལས་ཞུ་ཡི་དེ་སྦེ་ར་ཨིན་ལགས། ད་རྒེད་འོག་གཡུས་སྒོ་ནང་ལས་ཕར་ཏེ་ག་དེམ་ཅིག་ཁག་ཆེ་ག་སོ་ནམ་འདི། ཨ་ནི་འབདཝ་ད་སྤྱིར་བཏང་ནཱ་གི་ཁ་ཐུག་ལས་འབད་རུང་གནས་ཚུལ་བཟུམ་ཅིག་སྦེ་དང་པ་འདི་གཡུས་རོང་རྒེད་འོག་འདི་ནང་ལུ་ད་འབྲུ་སྣ་གི་རིགས་འབད་རུང་ད་དངུལ་ཐོག་གི་རིགས་འབད་རུང་འདི་ཚུ་ག་ཅི་ར་འཚོ་དོ་ག་ཟེར། ད་འདི་འཚོ་བ་ཙམ་ཅིག་གིས་མི་བཏུབ་པས། འདི་གིས་ད་ཕྱི་ལས་བཙོང་ནི་གི་འདི་ད་ལོ་རྒྱུས་སོ་སོ་ཨིན་མས། དང་པ་ཁོང་ར་གི་ད་ནང་འཁོད་ནང་རང་མགོ་རང་འདྲོངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། འབྲུ་སྣ་གི་རིགས་ལས་གཙོ་བོ་ར་ད་གེ་ཛ་འདི་ཨིན་ཟེར་ཞུ་ནི་ལགས། འདི་ད་དངུལ་ཐོག་ལྡུམ་ར་ལས་འབད་བ་ཅིན་འདི་ཨ་ལན་ཅི་ཨིན་ཟེར་ཞུ་ནི་ལགས། ཏེ་ཤིང་འབྲས་ཀྱི་རིགས་འདི་ཚུ་ཡང་ལེ་ཤ་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཅིག་ཨ་ནི་གེ་ཛ་ཟེར་ག་ཏེ་མ་པ་པདྨ་དགའ་ཚལ་རྒེད་འོག་མང་ཤོས་ཅིག་ནང་ར་གཙོ་བོ་འདི་གེ་ཛ་ལུ་བརྟེན་དོ་ཟེར། ད་གེ་ཛ་གིས་སྦེ་དངུལ་གྱི་འོང་འབབ་འདི་ག་དེ་སྦེ་ཐོབ་ཚུགས་དོ་ག་ཟེར་མི་ཅིག་འདུག་པ། ད་ཧེ་མ་དར་ཁྱབ་ག་དེ་སྦེ་འདུག་ཟེར་བ་ཅིན་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ར་ཕར་གེ་ཛ་གཙོ་བོ་བཏོན་མི་འདི་ད་ཆང་བཟོ་སྦེ་ད་ལག་ལེན་འཐབ་མི་འདི་ར་ཨིན་ཟེར། ད་ཨ་ནི་གོ་བ་ཨ་ནི་སྦེ་དར་ཁྱབ་འགྱོ་སྟེ་གི་སྦེ་འདུག་པ་ལགས། ད་ད་རེས་ནངས་པ་དེ་སྦེ་ར་ཨིན་ན་ལགས། ཧེ་མ་དང་ད་རེས་ནངས་པ་གི་འདི་ཨ་ཙི་འགྱུར་བ་ཡོད་ཟེར་ཞུ་ནི་ལགས། རོགས་ཧེ་མ་གི་མི་ཨ་རྒས་ཨང་རྒས་ཚུ་འདི་འགྱུར་བཅོས་འབད་བ་ལཱ་ཁག་འདུག་ལགས། དེ་འབདཝ་ད་ད་ལྟོ་ན་གཞོན་འདི་ཚུ་གིས་ན་གཞོན་ཟེར་རུང་འདི་རོགས་ཨ་ཙི་ཅིག་རྒན་རྒས་མ་འགྱོ་ཙམ་ཅིག་གི་འདི་ཚུ་གིས་འགྱུར་བཅོས་འབདཝ་ད་བཏུབ་པས་ཟེར་ཞུ་ནི་ལགས། ཁོང་གིས་ད་གེ་ཛ་གི་ལཱ་འབད་དེ་ལ་ལུ་ཅིག་ལོ་རིན་ཆེན་མེད་པར་བཙོང་སྟེ་མི་ཡང་ལེ་ཤ་སྦེ་བཟོ་ཚུགས་པས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཅིག་ལྟ་མ་འདི་ཚུ་ཁ་སྐོང་ཡོད་པ་ཅིན་ནཱ་ཁྲི་འཛིན་དང་ཁྲི་འཛིན་འོགམ་ཚུ་གིས་ཞུ་ད་རུང་བཏུབ། ཅིག་ནཱ་བུ་ལུ་ཞུ་དགོ་མི་འདི་ལགས། ང་ཅིག་ལུ་དྲི་བ་ཞུ་སྦེ་ད་ཁོ་གིས་ལན་འདི་ཞུ་ཚར་ཡི་ཟེར་མེན་པར་ད་ཁ་སྐོང་ཞུ་ནི་ཡོད་པ་ཅིན་གོ་སྐབས་འདི་ག་ར་ལུ་དེ་སྦེ་ར་ཕུལ་འོང་ཞུ་ནི་ལགས། ད་བདག་སྐྱོང་ལུ་ལགས། ད་ཅི་ང་བཅས་ཀྱི་རྒེད་འོག་ནང་ལས་ཕར་འགྱོ་འབདཝ་ད་ལུ་ལྟ་བུ་ར་ཅིག་ག་དེ་སྦེ་ཞུ་དོ་ཟེར་བ་ཅིན་རྒེད་འོག་ནང་ལུ་ཕྱག་ཞུ་མི་མི་གྱངས་ཁ་ཆེཝ་ཅིག་ལས་མིན་འདུག། ཏེ་གྱངས་ཁ་ཆེ་བའི་གི་ཏེ་མི་ལྔ་དྲུག་གི་དོན་ལས་བདག་སྐྱོང་འགོ་དཔོན་ཅིག་དགོཔ་འདུག་ག་ཟེར་ཏེ། ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་འདི་མང་ཤོས་ཅིག་ལུ་དོགས་པ་ཅིག་འདུག་ལགས། ད་ ད་ཨ་ནི་ད་ནཱ་གི་བདག་སྐྱོང་གི་འབྲེལ་བའི་གི་ཆ་རྐྱེན་ཚུ་ག་ཅི་ར་བསྣམས་ཏེ་གི་སྦེ་ཕྱག་ཞུ་དོ་ག་ཟེར་མི་ཅིག་ལགས། ཏེ་དང་པ་ད་ང་བཅས་ཀྱི་རྒེད་འོག་ནང་ལུ་ཏེ་ཕྱག་ཞུ་མི་ཏེ་འགོ་དཔོན་འབད་རུང་འདྲ་ཏེ་ལས་རོགས་འབད་རུང་འདྲ་ཏེ་གམ་མི་འདི་མེདཔ་ལུ་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་འདི་ནང་ལུ་ལྟ་རྟོག་བཟུམ་ཅིག་དང་འདི་ནང་ལུ་ཏེ་རྒྱབ་ནས་རྒྱབ་སྐྱོར་སྦེ་ཕུལ་དགོ་པའི་གི་ཏེ་ཞི་གཡོགཔ་ཅིག་ངེས་ཏིག་དགོ་པས། ཏེ་དེ་སྦེ་ཏེ་རོགས་གཞུང་གི་ཁ་ཐུག་ལས་འབད་རུང་འདྲ་རོགས་ཞི་གཡོགཔ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་འདྲ་དེ་ལུ་ཏེ་ཁག་གནམ་མེད་ས་མེད་ཁག་ཆེ་བའི་གི་ཏེ་གནས་སྟངས་ཅིག་ཏེ་དེ་སྦེ་ག་ར་གཟིགས་ཏེ་གི་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ནཱ་རྒེད་འོག་རེ་རེ་ནང་ལུ་ཏེ་དེ་སྦེ་ཏེ་ཞི་གཡོགཔ་ཏེ་བདག་སྐྱོང་འགོ་དཔོན་སྦེ་དེ་སྦེ་བསྐོ་བཞག་གནང་དགོ་མི་འདི་ཏེ་དང་པ་ད་ང་བཅས་ཀྱི་རྒེད་འོག་ནང་ལུ་ཏེ་ག་ཅི་ར་འབད་རུང་ཏེ་ལས་སྣ་གི་ཐད་ཁར་འབད་རུང་འདྲ་ཏེ་འཆར་གཞི་གི་ཐད་ཁར་འབད་རུང་འདྲ་ག་ཅི་ར་འབད་རུང་ཏེ་དེ་ནང་ལུ་ཏེ་ང་བཅས་ཀྱི་གཞུང་གི་ཏེ་ཕར་ཏེ་གཞུང་ལྟེ་བ་གི་ཏེ་སྲིད་བྱུས་ལམ་ལུགས་ཏེ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་དེ་དང་རིགས་བསྒྲེས་ཏེ་གི་སྦེ་ཏེ་རྒེད་འོག་ནང་ལས་ཕར་ཡང་ཏེ་ཨ་ནི་བཟོ་དགོ་པའི་གི་ཏེ་ཨ་ནི་བཟོཝ་ད་ལུ་ཏེ་དེ་ནང་ལུ་ཏེ་ཆ་རོགས་འབད་དགོཔ་རེ་ཏེ་ཨ་ནི་ང་བཅས་ནཱ་རྒེད་འོག་གི་ཚོགས་སྡེ་ནང་ལུ་ཏེ་ཆ་རོགས་འབད་དགོཔ་རེ། ཏེ་འདི་ནང་ལུ་སྲིད་བྱུས་ཀྱིས་བཏུབ་མ་བཏུབ་འབད་མ་བཏུབ་ཏེ་ཨ་ཕི་ནང་ལུ་ཏེ་དཔེ་འབད་བ་ཅིན་ལས་སྣ་ཅིག་འདི་ཏེ་ཨ་ཕི་ནང་ལུ་མ་དངུལ་གོ་གྲངས་མང་ཅིག་འབད་དགོ་པས་ཟེརཝ་ད་ལུ་ཏེ་ཨ་ནི་ནང་ལུ་ངེས་ཏིག་བཏང་དགོཔ་འདུག་ག་མིན་འདུག་ག། ད་བཏང་དགོ་པ་ཅིན་ཏེ་འདི་དང་སྲིད་བྱུས་དང་བསྟུན་ཏེ་གི་སྦེ་ཏེ་འགྱོ་དོ་ག་མི་འགྱོ་དོ་ག། ཨ་ནི་འདི་ཏེ་ང་བཅས་བལྟ་དགོ་པའི་གི་ཏེ་འགན་ཁུར་ཅིག་ང་བཅས་ལུ་ཕོག་དོ་ཟེར་ཞུ་དོ། ད་གཉིས་པ་ཟེརཝ་ད་ཏེ་ང་བཅས་ཀྱི་རྒེད་འོག་ནང་ལུ་ཏེ་མཁོ་ཆས་ཡིག་ཚང་གི་ཅ་ཆས་ཏེ་འདྲཝ་མ་འདྲཝ་ཡིག་ཚང་གི་དོན་ལུ་སྦེ་ཏེ་མཁོ་སྒྲུབ་འབད་བའི་སྒང་ལུ་ཏེ་མཁོ་སྒྲུབ་འབད་བཞག་ཐབས་དེ་སྦེ་བཞག་ཐབས་རྐྱངམ་ཅིག་མི་བཏུབ་པས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་འདི་འཛིན་སྐྱོང་གི་ཧོངས་ཐོག་ལས་ཏེ་ཨ་ནི་ཡང་སྒྲིང་སྒྲིང་སྦེ་ཏེ་གཞི་འགྱམ་བཙུགས་དགོ་པས་ཟེར་ཞུ་ནི། དེ་ལས་ཏེ་ང་བཅས་དེ་སྦེ་འགན་ཁུར་ཅིག་ཕོག་དོ་ཟེར་ལགས། ཏེ་གསུམ་པམ་ནི་ལྷོདཔ་ད་ལུ་ཏེ་ང་བཅས་ཀྱི་ཏེ་རྒྱལ་ཁབ་ཀྱི་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ང་བཅས་ཀྱི་མི་སེར་གྱིས་འདི་ནང་ལུ་དང་ལེན་དང་ངོས་ལེན་གྱི་དོན་ལུ་ཏེ་གོ་བ་བརྡ་སྤྲོད་འདི་ཚུ་འབད་ནི་གི་འགན་ཁུར་ཡང་ང་བཅས་ལུ་ཏེ་ཅིག་ཨ་ནི་སྦེ་ཕོག་དོ་ཟེར་ཞུ་ནི་ལགས། ཏེ་ད་ལྟོ་ད་མ་པ་འགན་ཁུར་འདི་ཏེ་དེ་བ་ལྷག་སྟེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ལས་སྡེ་ཏེ་ང་བཅས་ཀྱི་དཔེ་འབད་བ་ཅིན་ནཱ་རི་ནིའུ་ཟེར་ཞུ་མི་སྨོ་ལགས། ཏེ་རི་ནིའུ་དེ་ལས་འདི་དང་འདྲཝ་སྦེ་ང་བཅས་ཀྱི་སྐྱིད་སྡུག་གི་དོན་ལུ་ང་བཅས་ཏེ་ང་བཅས་ཕོ་སྐལ་སྦེ་ཏེ་ཨ་ནི་སྦེ་ཕྱག་ཞུ་དོ་ཟེར། ཏེ་འདི་གིས་མི་དོ་ཟེར་ཞུ་ནི། ད་ང་བཅས་རྐྱེན་ངན་འཛིན་སྐྱོང་གི་ཏེ་ཕོ་སྐལ་སྦེ་ང་བཅས་དེ་སྦེ་ར་ཕྱག་ཞུ་དོ་ཟེར། ད་ཨ་ནི་འདི་ཚུ་ད་རྒྱལ་ཁབ་ཀྱི་ད་རྒྱལ་ཁབ་ད་འགྱུར་བ་དང་བསྟུན་ཏེ་གི་སྦེ་ཏེ་ང་བཅས་ཀྱི་ཏེ་རྒེད་འོག་གི་གནས་ཚད་ནང་ལུ་ཡང་ཏེ་ཨ་ནི་བཟུམ་གྱི་ཏེ་འགན་ཁུར་འབག་མི་ཅིག་ཏེ་འགོ་འཛིན་པ་ཅིག་དགོ་ར་དགོ་པས་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ད་རྒེད་འོག་བདག་སྐྱོང་གི་ཏེ་འགན་ཁུར་འདི་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས། བདག་སྐྱོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་གནང་སྟེ་ད་ཨ་ནི་འབདཝ་ད་ལུ་འབག་ཐེབས་པའི་ནང་འདི་ཏེ་མོང་སྒར་ལུ་ཁུར་ཆ་ཡོད་རེ་མེད་ཟེར་བཀོདཔ་ད་ཡང་འདི་གི་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་ཟེར། ཏེ་འདི་གིས་ད་ཤུལ་ལས་སྟབས་བདེ་མ་བདེ་བ་མི་ཐོན་ག་ཟེར་འབདཝ་ད་ལུ་དམངས་མི་གི་ཁ་ཐུག་ལས་ཏེ་ནཱ་གི་ཆ་རྐྱེན་ག་ཅི་སྨོ་ད་ལགས། མ་ག་ར་ཡོད་རེ་མེད་ཟེར་བདག་སྐྱོང་གིས་མཛད་ད་པ་ཅིན། དམངས་མི་སྦེ་ཕྱག་ཞུཝ་ད་ཏེ་ང་གི་འགན་ཁུར་ངོ་མ་འདི་ར་ཏེ་ས་གནས་གཞུང་གཉིས་པ་སྦེ་ཕྱག་ཞུཝ་ད་ལུ་ཏེ་ངེ་གི་འགན་ཁུར་འདི་ག་ཅི་འདུག་ཟེར་སླབ་པ་ཅིན་ཏེ་ད་རིས་ནངས་པ་ཏེ་ང་བཅས་ར་གི་མི་རྩིས་དང་འབྲེལ་བ་གཅིག་ལགས། གཅིག་འདི་ང་བཅས་ཀྱི་སྣ་ཁ་ནང་འདྲེན་གྱི་ལགས། གཅིག་འདི་ང་བཅས་ཀྱི་མི་རྩིས་ཀྱི། གཅིག་འདི་ཏེ་ང་བཅས་ར་ནཱ་ཏེ་ང་བཅས་ར་གི་མི་རློབས་ཀྱི་ཁྱིམ་གུང་པ་ག་དེམ་ཅིག་ཡོདཔ་ཨིན་ན། མི་རློབས་འབད་བ་ཅིན་ག་དེམ་ཅིག་འདུག་ག། གཅིག་འདི་ཨ་ནི་དེ་སྦེ་འདུག་ཟེར་ཞུ་ནི་ལགས། གཅིག་འདི་རྒཔོ་མེད་པའི་གི་སྐབས་ལུ་ཏེ་ངོ་ཚབ་སྦེ་དེ་ནང་ལུ་བཅའ་མར་གཏོགས་པས་ཟེར་ཞུ་ནི་ལགས། ལགས། འདི་ལུ་ཁྲི་འཛིན་ཁ་ཐུག་ལས་ཁ་སྐོང་ཡོད་ག་ལགས། ནཱ་ཡང་བཙག་འཐུ་གྲུབ་སྟེ་གི་སྦེ་ཁྲི་འཛིན་སྦེ་ཕྱག་ཞུ་མི། དེ་འབདཝ་ད་ལུ་ཏེ་ད་ང་བཅས་བཙག་འཐུ་ལས་གྲུབ་གྲུབ་མི་ལོ་ལྔ་གི་བརྒལ་མེད་ཟེར། ད་རོགས་ཞུ་ཡོདཔ་འདི་ཚུ་གིས་ག་འབད་མི་འདི་ཁོ་ར་ལུ་སྐྱེ་ནི་མས་ཟེར་སྦེ་དེ་སྦེ་ཞུ་ད་པ་ཅིན་དུམ་གྲ་ཅིག་ཏེ་མི་སེར་གྱི་ལུ་ཁེ་གུ་མི་གཏོང་འོང་ལགས། མི་སེར་ལུ་བརྡབ་གསིག་འགྱོ་ནི་འོང་ལགས། ད་ལྟོ་ང་བཅས་ས་གནས་གཞུང་གི་བཙག་འཐུ་གྲུབ་མི་གི་ཨ་ནི་ལས་བྱ་འབད་རུང་གཞུང་གཡོགཔ་གི་ཨ་ནི་གཏན་འཇགས་ཀྱི་ཨ་ནི་ག་ཅི་ལོ་གཞུང་ཨ་ནི་ལས་བྱ་འབད་རུང་ང་བཅས་ཀྱི་ཨ་ནི་ལཱ་གི་འགན་ཁུར་དང་འགན་འཁྲི་འདི་དམ་ཅིག་ལུ་ང་བཅས་ཀྱིས་ གཞུང་གཡོག་གི་འབདཝ་འདྲཝ་ཅིག་འབད་བ་ཅིན་གཞུང་གཡོག་གི་ཨ་ནི་གི་ལམ་སྟོན་ཅིག་འདུག་པ་ལགས། ང་བཅས་ནཱ་རྒེད་འོག་གི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ས་གནས་གཞུང་གི་བཅའ་ཡིག་དང་ཨ་ནི་ག་ཅི་ལམ་སྟོན་ཅིག་ཡོད་ལགས། དེ་ནང་ར་གསལ་རི་རི་ང་བཅས་ཀྱིས་ཏེ་ཁ་སྐོང་ནང་ལུ་ཏེ་ང་བཅས་ཀྱི་ཨ་ནི་ལཱ་གི་འགན་ཁུར་འདི་ང་གིས་སྦེ་ཨ་ནི་ག་ཅི་ལོ་ཨ་ཙི་རེ་བགོ་བཀྲམ་རྐྱབ་སྟེ་ང་གིས་ཕུལ་དོ་ཟེར་ཞུ་ནི། ཏེ་ཡོདཔ་མེདཔ་ཅིག་ང་བཅས་ངེ་བདག་སྐྱོང་ཨིན་ཟེར་གཞུང་གཡོགཔ་ཨིན། ང་བཅས་ཨ་ནི་ས་གནས་གཞུང་གི་བཙག་འཐུ་གྲུབ་མི་ཅིག་ང་བཅས་ལོ་ལྔ་ལས་ནི་ཐོབ་ག་མི་ཐོབ་ག་ལཱ་འདི་ཁོ་གིས་འབད་རུང་བཏུབ་མ་འབད་རུང་བཏུབ་ཟེར་ང་བཅས་བཞག་ནི་མེད་ལགས། ང་བཅས་ཀྱི་ང་བཅས་ས་གནས་གཞུང་གི་ཨ་ནི་ག་ཅི་ད་ལྟོ་བཙག་འཐུ་གྲུབ་མི་འདི་ཚུ་ང་བཅས་གཡུས་ནང་ལས་ར་འབད་ནི་འདི་ང་བཅས་ཀྱི་ཧེང་སྐལ་ཤ་ཚ་སྟེ་གིས་ང་བཅས་ཀྱིས་ཨ་ནི་མི་སེར་ལུ་ཨ་ནེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་ཅི་སོ་ནམ་གྱི་ཁ་ཐུག་ལས་ལགས། ད་ཅི་མ་པ་ནཱ་གི་ད་འབྲུ་སྣ་གི་རིགས་འབད་རུང་དངུལ་ཐུག་གི་རིགས་འབད་རུང་ཏེ་ཧ་ལམ་ཏེ་ག་ར་ནཱ་ལུ་ཏེ་འཚོ་བཏུབ་སྟེ་འཚོ་སྟེ་ད་ནཱ་བཞུགས་མི་ཚུ་གིས་ལཱ་ཡང་དེ་སྦེ་ར་འབད་དོ་ཟེར་མི་འདི་དེ་སྦེ་ཞུ་སྟེ། ད་ད་རུང་ཅིག་ང་བཅས་ཀྱི་ད་རྒེད་འོག་མང་ཤོས་ཅིག་ནང་ལུ་ད་ད་རེས་ནངས་པ་རྒྱུ་རྐྱེན་ག་ཅི་ལས་བརྟེན་ཏེ་ཞུ་ནི་མེད། ལོ་ཐོག་འདི་ཚུ་མི་སེར་ཚུ་གིས་རྩ་འགེངས་ཏེ་གིས་སྦེ་ཏེ་འབད་དེ་ར་འབད་རུང་ཐོག་བཏབ་སྟེ་ར་འབད་རུང་ནད་ཡམས་ཏེ་ནད་འབུབ་ལེ་ཤ་ཐོན་མི་ཟེར་གོཝ་མས། ཏེ་དེ་གིས་མི་སེར་ཚུ་སེམས་ཤུགས་མར་ཉམས་འགྱོཝ་མས་ཟེར་གོཝ་མས། ཏེ་ལོགས་ཅིག་ཁ་ལས་ན་གཞོན་འདི་ཚུ་གིས་འོང་སྟེ་གིས་སྦེ་སོ་ནམ་ལུ་ཤུགས་བཏོན་བཅུག་ནི་ཟེརཝ་ད་ལུ་ད་དེ་བཟུམ་གྱི་གནས་སྟངས་འདི་ར་ཏེ་ཡར་མར་འགྱོ་སྡོད་པ་ཅིན་ན་གཞོན་ཚུ་གིས་འོང་བཏུབ་ག། ཨ་ནི་འབདཝ་ད་ལུ་ནཱ་ཕར་ཚུ་གིས་ག་དེ་སྦེ་ཐོག་དང་འབྲེལ་བའི་གི་ནད་འབུབ་དང་འདི་ཚུ་གི་དཀའ་ངལ་དང་འདི་ཚུ་ག་དེ་སྦེ་ཡོད་ད་ལགས། ང་བཅས་ནཱ་ལུ་ནད་འབུབ་ཟེར་གནམ་མེད་ས་མེད་ཐོན་ནི་མེད་ལགས། གནམ་མེད་ས་མེད། དེ་འབདཝ་ད་ན་ཧིང་དེ་ཅིག་ཁར་ད་ཡོངས་གྲགས་ལུ་ཨར་མི་ཝརམ་ཟེར་སླབ་མས་ལགས། ཐོག་གེ་ཛ་བཏབ་ཞིནམ་ལས་ཨ་ནི་གི་ཅིག་ཐོན་མས་ལགས་མམ་ར། དེ་ཅིག་འདི་རི་དྭགས་སེམས་ཅན་གྱི་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་ནཱ་གི་ས་གི་དྲོད་ཚད་དང་བསྟུན་ད་དཀའ་ངལ་ཤུགས་སྦེ་ར་འདི་མི་ཐོན་མས་ལགས་ཨར་མི་ཝརམ་གྱི་འདི་ལགས། ཨིན་མས། ཨ་ནི་འབད་ནི་དེ་གིས་ནཱ་གི་ལོ་ཐོག་ལུ་ཐོན་སྐྱེད་ལུ་འདི་གནོད་པ་མི་འབྱུང་མས་ཟེར་ཞུ་ནི་ལགས། ལགས། ད་མ་པ་ཏེ་ནཱ་སོ་ནམ་རྒྱ་སྐྱེད་འགོ་དཔོན་ཁ་ཐུག་ལས་དེ་སྦེ་ར་ཞུ་གནང་སྟེ་ཏེ་མ་པ་ཁྱེད་གཟིགས་མི་ཡོངས་ཀྱིས་མཁྱེན། ཡང་ན་གཡུས་ཁར་སྡོད་མི་ཚུ་གིས་མཁྱེན། ད་རུང་གཡུས་ཁ་ཐུག་ལས་དཀའ་ངལ་མེད་ར་ཟེར་ཏེ་གཡུས་ཁ་གི་བཞུགས་མི་ཚུ་ལུ་ག་དེ་སྦེ་བྱུང་འདུག་ག་ང་གིས་ཞུ་ནི་མེད་ལགས། ད་ཅི་བདག་སྐྱོང་ལགས། ད་ཅི་ནཱ་གིས་ཞུཝ་ད་ལུ་ཁག་ཆེ་བ་ཅིག་ནཱ་གི་བདག་སྐྱོང་དང་འབྲེལ་བའི་གི་ཏེ་མི་སེར་ལུ་ཞབས་ཏོག་ཕུལ་ནི་ཅིག་ལོགས་ཅིག་ཁ་ལས་འཆར་གཞི་གི་ལས་སྣ་འདི་ཚུ་ནང་ལུ་ཡང་ག་ར་ནཱ་གིས་གྲལ་ཁར་གཏོགས་དགོ་པའི་གི་ལོ་རྒྱུས་དེ་སྦེ་ཞུ་འབདཝ་ད་ལུ་ད་འཆར་གཞི་འདི་ག་དེ་སྦེ་བརྩམས་ཏེ་ར་འབད་རུང་ད་སྤྱི་འོག་བརྒྱུད་དེ་གིས་རྫོང་ཁག་རྒེད་འོག་ཚོགས་སྡེ་རྒེད་འོག་ཚོགས་སྡེ་རྫོང་ཁག་ཚོགས་འདུ་ཨིན་མས་པ་ལགས། ད་དེ་ལས་བརྒྱུད་དེ་ཡར་ཕུལཝ་ད་ལུ་འཆར་གཞི་གི་ལས་སྣ་འདི་ཚུ་ག་དེམ་ཅིག་ལེགས་ཤོམ་ཡོད་དེ་ར་འབད་རུང་ཆ་འཇོག་གནང་སྟེ་ར་འབད་རུང་ཡར་ལས་ཏེ་མ་དངུལ་འདི་ཚུ་ཏེ་རང་གི་རེ་བ་དང་བསྟུན་དུས་ཚོད་ཁར་མ་ལྷོདཔ་འདྲཝ་ཅིག་འབད་བ་ཅིན་འདི་གིས་མི་སེར་ལུ་གྲུབ་འབྲས་དང་ཕན་ཐོགས་མི་ཚུགས་ནི་མས་པ་ལགས། འདི་ཚུ་གི་གནས་སྟངས་ག་དེ་སྦེ་ལགས། ག་ར་ཞུ་བ་ཕུལ་མི་འདི་དུས་ཚོད་ཁར་ཐོབ་སྟེ་ག་ར་ཡོད་ག་ལགས་མ་དངུལ་འདི་ཚུ། ད་ང་བཅས་ཀྱི་ནང་ལས་མ་པ་མི་སེར་གྱི་ཧོངས་ལས་འདི་རུང་ཏེ་འཆར་གཞི་གི་ལས་འཆར་གཞི་ནང་ལུ་ཚུད་དགོ་པའི་གི་ལས་སྣ་ཏེ་འདྲཝ་མ་འདྲཝ་ཏེ་ལྷོད་ནི་འདུག་ཟེར་ཞུ་གེ་ལགས། ཨིན་དེ་ར་འབད་རུང་ཏེ་སྤྱི་འོག་གི་འཛོམས་འདུ་ནང་ལས་ཙག་ཙིག་ཙག་ཙིག་ར་ཏེ་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལུ་བཙུགས། རྒེད་འོག་ཚོགས་སྡེ་ནང་ལུ་གྲོས་འབུལ་ཕུལ། ཏེ་འདི་ནང་ལུ་ཏེ་གྲོས་བསྟུན་འབད། ཏེ་ཨ་ནི་ནང་ལས་ད་རུང་ཏེ་ང་བཅས་རྫོང་ཁག་ཚོགས་འདུ་ནང་ལུ་ཏེ་འདི་ནང་ལུ་གྲོས་འབུལ་ཕུལ་འབདཝ་ད་ཏེ་ཡར་ལས་ད་རུང་ང་བཅས་ཀྱིས་ཏེ་ནཱ་ལས་ཞུ་བ་ཕུལ་བ་ནཱ་ཞུ་བ་ཕུལ་མི་ལྟར་དུ་ད་ཡར་ལས་འདི་མ་དངུལ་འདི་མ་པ་ནཱ་ཏེ་ཧ་ལམ་ང་བཅས་ཀྱིས་ནཱ་ལས་ཕུལ་མི་གི་རེ་བ་དང་བསྟུན་ཏེ་ར་འོང་མས་ཟེར་ཞུ་གེ་ལགས། ད་ཨིནམ་ད་ལུ་ཏེ་ང་བཅས་ཀྱིས་ཨིན་ཅི་མིན་ཅི་ཕར་ཏེ་འབུམ་50་ཏེ་དཔེར་ན་འབུམ་50་སྦེ་ཡར་ལས་ང་བཅས་ནཱ་ལས་ཡར་ཞུ་བ་འབད་བ་ཅིན་ཏེ་ཡར་ལས་འབུམ་50་ཏེ་ཧྲིལ་བུམ་སྦེ་ཏེ་གནང་ནི་འདི་གནང་ནི་འདུག་ཟེར་ཞུ་གེ་ལགས། ཨིན་རུང་ཏེ་ང་བཅས་ཀྱིས་ནཱ་ལས་ཏེ་ག་དེ་སྦེ་ཏེ་ང་བཅས་ཀྱིས་གྲུབ་འབྲས་ག་དེ་སྦེ་ཐོན་ཚུགས་ག་མི་ཚུགས་ག་ཨ་ནི་ཅིག་རག་ལས་པས་ཟེར་ཞུ་གེ་ལགས། ཏེ་ཤུལ་ད་དུས་ཅི་གི་རྩིས་ལོ་ནང་ལུ་ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཏེ་ང་བཅས་མ་དངུལ་འདི་ཏེ་ང་བཅས་ཀྱིས་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་པ་ཅིན་ཏེ་མ་འོངས་པའི་གི་ཨ་ནི་ཤུལ་མམ་གྱི་རྩིས་ལོ་ནང་ཡང་ཏེ་ང་བཅས་ཀྱིས་ཞུ་བ་ཕུལ་བ་ལྟར་ཞུ་བ་ཕུལ་མི་དེ་ལྟར་དུ་ར་འོང་མས་ཟེར་ཞུ་གེ། གཅིག་འདི་ང་བཅས་ཀྱིས་ད་ད་ལྟོ་གི་རྩིས་ལོ་ནང་ལུ་ལེགས་ཤོམ་སྦེ་ཏེ་གྲུབ་འབྲས་ཐོན་འགྱོ་ཅིག་འབད་བ་ཅིན་ཏེ་ཤུལ་མམ་གྱི་ནང་ལུ་འདི་ཏེ་ཁོང་གིས་ཏེ་ང་བཅས་ཀྱིས་འདི་འབད་ཚུགས་པས་རོགས་ཀྱིས་ཏེ་འདི་ཞུ་བ་ཕུལ་བ་ལྟར་དུ་ང་བཅས་ཀྱིས་ཡར་ལས་མར་ཡང་དེ་སྦེ་གནང་དགོ་པས་ཟེར་གྱི་ཐུགས་བཞེད་གནང་དོ་མས་ལགས། ད་ཨ་ནི་ལྟར་དུ་ར་ཡར་ལས་འོང་པས་ཟེར་ཞུ་གེ། ཨིནམ་ད་ལུ་ཏེ་ང་བཅས་ཀྱིས་ད་དུས་ཅི་གི་རྩིས་ལོ་ནང་ལུ་ཏེ་ཨ་ནི་བཟུམ་གྱི་ད་མ་དངུལ་འདི་ཏེ་ཡར་ལས་འབོར་ཆེ་ཏོག་ཏོ་སྦེ་ཞུ་བཞག། ཏེ་ནཱ་ལུ་གནམ་མེད་ས་མེད་བསྟར་སྤྱོད་འབད་དེ་གྲུབ་འབྲས་ལེགས་ཤོམ་སྦེ་ཐོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་དཀའ་ངལ་ཅིག་ཐོན་འབདཝ་ད་ལུ་ཏེ་ནཱ་གཞུང་གི་ནང་ལས་ཡང་ཏེ་ཨ་ནི་ཏེ་རོགས་ཀྱིས་ལས་ཆ་འཇོག་གནང་ནི་འདི་ཨ་ཙི་ཙི་ཏེ་དེ་ལུ་ཏེ་སྟབས་མ་བདེཝ་ཅིག་འོང་མས་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་མ་པ་འདི་དེ་སྦེ་ར་འོང་ཟེར་མནོཝ་མས་ལགས། ད་རང་གིས་ཕྱག་ལེགས་ཤོམ་སྦེ་ཞུ་བའི་གི་རྟགས་མཚན་ནི་མས། གྲུབ་འབྲས་འདི་ར་ཐོནམ་སྦེ་འབད་བ་ཅིན་ཏེ་ཨ་ནི་འབདཝ་ད་ནམ་ར་ཞུ་སྟེ་འབད་རུང་ཏེ་རོགས་ཀྱི་བློ་གཏད་ཡིད་ཆེས་ཅིག་དགོཔ་འོང་ནི་མས། ད་ཨ་ནི་འབདཝ་ད་ད་ལྟོ་ནཱ་དེ་ལེགས་ཤོམ་སྦེ་ར་འགྱོ་དོ་བཟུམ་མའི་གི་ཏེ་ཚོར་སྣང་འདི་དེ་སྦེ་ར་འབྱུང་ཡི། ད་ང་བཅས་ཀྱིས་མ་པ་སྤྱིར་བཏང་གི་ད་རྒེད་འོག་གི་གནས་སྟངས་དང་ཏེ་དཀའ་ངལ་འདི་ཚུ་སྐོར་ལས་ཧ་ལམ་ཅིག་ཏེ་ཞུ་ནི་འདི་ཞུ་ཡི། ཨིན་ཏེ་ར་འབད་རུང་ད་མི་སེར་ཚུ་གི་ཁ་ཐུག་ལས་ལགས། ཐད་ཀར་ཏེ་ཁོང་གི་དམིགས་ཡུལ་འབད་རུང་རེ་བ་རེ་ཆེ་འབད་རུང་འདི་ཚུ་ག་ཅི་འདུག་ག་ཟེར་ལགས། དེ་ཡོད་པ་ཅིན་ནཱ་བདག་སྐྱོང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་ཏེ་མི་སེར་ལུ་ཐད་ཀར་ཏེ་ཕན་ཐོགས་ཐབས་ལུ་ཏེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ང་བཅས་ཀྱི་ནཱ་གི་མི་སེར་གྱི་རེ་བ་ཟེར་རུང་དམ་ཅིག་ར་ང་བཅས་ཀྱི་ཨ་ནི་ག་རི་ལམ་འདི་མས་ལགས། ག་རི་ལམ་འདི་ཡར་རྒྱས་གོང་འཕེལ་གྱི་ཨ་ནི་ཡར་རྒྱས་གོང་འཕེལ་གྱི་དོན་ལས་ང་བཅས་ཀྱིས་ཨ་ནི་ཨང་དང་པ་ར་ག་རི་ལམ་འདི་ཡོདཔ་འདྲཝ་ཅིག་འབད་བ་ཅིན་མི་སེར་འདི་རང་བཞིན་གྱིས་ར་ཨ་ནི་ཡར་རྒྱས་འགྱོ་མས་ཟེར་ཞུ་ནི་ལགས། ང་བཅས་དཔེར་ན་འབད་བ་ཅིན་ང་བཅས་ཀྱི་གཟུགས་ཀྱི་གཞན་ལས་འབད་བ་ཅིན་ཁྲག་བཟུམ་ཅིག་མས་པ་ལགས། ག་རི་ལམ་འདི། དེ་འབད་ནི་འདི་ང་བཅས་ཀྱི་གཡུ་རུང་རྒེད་འོག་གི་བདག་སྐྱོང་གི་ཁ་ཐུག་ལས་ང་བཅས་ཀྱི་ས་གནས་གཞུང་གི་འཐུས་མི་དང་བདག་སྐྱོང་དེ་ལས་ལས་བྱེདཔ་ང་བཅས་ཀྱིས་ག་རི་ལམ་འདི་ཁག་འབད་བ་ཅིན་ཁག་བདུན་དེ་ཅིག་ང་བཅས་ཀྱིས་ཨ་ནི་གཡུས་ཚན་ནང་ལས་ཕར་ཨ་ནི་སེལ་ཚར་ཡི་ཟེར་ཞུ་ནི་ལགས། ད་རུང་ཅིག་ང་བཅས་ག་རི་ལམ་སེལ་ནི་གི་ང་བཅས་ཀྱིས་ཤུལ་མ་གི་རྩིས་ལོ་ནང་ལུ་ང་བཅས་ཀྱིས་གཞུང་ལུ་གྲོས་འདེབས་ཕུལ་ཏེ་ཡོད་ཟེར་ཞུ་ནི། དེ་ཡང་ང་བཅས་ཀྱི་གདུང་སེང་མ་སྤྱི་འོག་ལས་ཁང་མ་སྤྱི་འོག་གཉིས་ཀྱི་བར་ན་ལུ་ད་ལྟོ་ག་རི་ལམ་མཐུད་དེ་ཡོད། ཨིན་ས་ཅི་རུང་ད་ལྟོ་གི་ག་རི་ལམ་འདི་ཀི་ལོ་མི་ཊར་ཨ་ཙི་ཅིག་རིང་ནི་འདི་གིས་ད་ལྟོ་འདི་ཀི་ལོ་མི་ཊར་ནཱ་གདུང་སེང་མ་ལས་ཕར་ཁང་མ་ལྷོད་དགོ་པ་ཅིན་ཀི་ལོ་མི་ཊར་22དེ་ཅིག་འགྱོ་དགོ་ལགས། ད་ལྟོ་གི་ང་བཅས་གྲོས་འདེབས་ཕུལ་མི་འདི་གིས་འདི་ང་བཅས་ཀི་ལོ་མི་ཊར་7 6དེ་ཅིག་གི་ཨ་ནི་ཨ་ཙི་ཅིག་ཐུང་སུ་འགྱོ་འོང་ཟེར་ཞུ་ནི་ལགས། རེ་བ་སྦོམ་ཤོས་ཅིག་ར་མི་སེར་གྱིས་ད་ཅི་ཞུ་དོ་བཟུམ་སྦེ་ང་བཅས་ག་རི་ལམ་འདི་དགོཔ་ཨིན་མས། ག་རི་ལམ་འདི་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་90དེ་ཅིག་ང་བཅས་སེལ་ཚར་ཡི། ད་རུང་བརྒྱ་ཆ་10དེ་ཅིག་ང་བཅས་སེལ་ནི་གི་ཨ་ནི་གྲོས་འདེབས་ཕུལ་ཏེ་གི་འཆར་གཞི་འདི་ཚུ་ཨ་ནི་མ་བཏུབ་བཏུབ་སྦེ་བརྩམས་ཚར་ཅི་ཡོད་ཟེར་ཞུ་ནི་ལགས། ཅིག་རེ་བ་ཅིག་འདི་མི་སེར་གྱི་རེ་བ་ཅིག་འདི་ལཱ་ག་ཅི་ར་འབད་རུང་ཨ་ཙི་ཅིག་ལཱ་འབད་མི་འདི་ལཱ་འབད་མི་གི་ཨ་ནི་གྲུབ་འབྲས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཨ་ནི་ཐུགས་དང་མི་ལྡན་པས་ལགས་མི་སེར། དཔེར་ན་འབད་བ་ཅིན་མི་སེར་གྱིས་ལཱ་ཁག་སྦེ་ལཱ་འབད་དེ་གིས་སྦེ་ཨ་ལན་ཅི་བཟུམ་ཅིག་འབད་རུང་ར་ཨ་ལན་ཅི་འདི་ལཱ་འབད་ལཱ་ཁག་སྦེ་ལཱ་འབད་དེ་གིས་ཨ་ནི་ཐོན་ཏེ་འབད་རུང་བཙོང་ས་གི་ས་གོ་ཅིག་མེདཔ་འདྲཝ་ཅིག་འབད་བ་ཅིན་ཤུལ་ལས་འདི་ཨ་ནི་བཟུམ་གྱི་ལཱ་འདི་ནང་འབད་ནི་ནང་ལུ་སྤྲོ་བ་འདི་གཞན་སུ་ཅིག་འོང་མས་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ཨ་ནི་གཞུང་ང་བཅས་ཀྱིས་གཞུང་ལུ་གྲོས་བསྡུར་ཕུལ་བཞིན་དུ་གཞུང་གིས་ཡང་རྒྱབ་སྐྱོར་གནང་སྟེ་ང་བཅས་སོ་ནམ་རྒྱ་སྐྱེད་ཀྱི་ཨ་ཙི་ཅིག་ཨ་ནི་འདི་གི་འགན་ཁུར་འདི་གནམ་མེད་ས་མེད་ཨ་ཙི་ཅིག་ཐེབས་འབད་དེ་གིས་ང་བཅས་ཀྱིས་ཨ་ནི་བཟུམ་གྱི་གྲོགས་རམ་མི་སེར་སོ་ནམ་པ་གི་ཨ་ནི་ཐོན་ཁུངས་འདི་ཚུ་བཙོང་མ་ཚུགས་མི་འདི་ཚུ་ང་བཅས་ཀྱིས་ཚོང་འབྲེལ་གྱི་དོན་ལས་ང་བཅས་ཀྱིས་ཨ་ནི་བཟུམ་ཡང་འབད་དོ་ཟེར་ཞུ་ནི་ལགས། གནས་ཚུལ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་དུས་ཅི་གི་ཨ་ནི་ལོ་འདི་ནང་ལུ་གཡུ་རུང་རྒེད་འོག་གི་མི་སེར་གྱི་ཚུ་གི་ཨ་ནི་ཨ་ལན་ཅི་གི་ཨ་ནི་ཚོང་འབྲེལ་འདི་ལེགས་ཤོམ་འགྱོ་ཡི་ཟེར་ཞུ་ནི་ལགས། དངུལ་ནང་ལུ་ཨ་ནི་ཕབ་དོ་ཅིག་འབད་བ་ཅིན་འབུམ་40ལམ་མ་ལམ་ཅིག་ང་བཅས་ཀྱིས་ཨ་ནི་བཟུམ་ཏི་རུ་འདི་ཚུ་བཟོ་ཚུགས་པའི་མི་སེར་ཚུ་ལུ་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་དམངས་མི་ལགས། ད་ཅི་མ་པ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཏེ་གཞི་རྟེན་ཟེར་རུང་ཁག་ཆེ་ཟེར་རུང་ཏེ་མ་པ་ག་ཏེ་ར་འབད་རུང་མི་གི་རེ་བ་འདི་འཁོར་ལམ་འདི་ཨིན་མི་འདི་མཁྱེན་པས་ལགས། དེ་གི་ནང་ལས་ཏེ་རྒེད་འོག་བརྒྱུད་དེ་གིས་སྦེ་རང་གི་སྤྱི་འོག་ནང་ལས་ཕར་གྱི་སོ་ནམ་ཞིང་ལམ་འདི་ཚུ་ཡང་གཙོ་བཏོན་ཏེ་གིས་སྦེ་འདི་དགོཔ་ཁག་ཆེ་མནོ་སྟེ་གིས་སྦེ་གཞུང་གིས་གནང་མས་ལགས། དེ་འབདཝ་ད་ལུ་ལམ་འདི་ད་དགོཔ་ཁག་ཆེ་མནོ་སྟེ་གིས་ནཱ་གིས་ཆ་ཅིག་ཙམ་མ་གིས་ཡང་ཞུ་སྦེ་སེལ་བྱིན་མི་མཐའ་མ་ལུ་ལམ་འདི་ཅིག་ཡང་ལྟ་བཏུབ་པའི་གི་ཏེ་ང་གིས་འདི་གནམ་མེད་ས་མེད་མི་མཇལ་ཟེར་ཞུ་ནི་ལགས། ཕྲང་སྟེ་སླབ་པ་ཞལ་ལས་འདི་ད་ལམ་འདི་སེལ་ཏེ་གིས་སྦེ་ཁྱིམ་སྒོ་ཁར་ལྷོད་ཅི་ཟེར། ད་འགྲོ་འགྲུལ་འབད་བལྟ་བ་ཅིན་ད་གཞན་མི་གིས་འདི་ང་འདི་ཁྲོམ་ཁར་ཡོད་པའི་གི་སྣུམ་འཁོར་ཆུང་བ་ཚུ་གིས་འདི་ཕར་ར་བཞག་ལགས། ད་ད་རེས་ནངས་པ་བོ་ལེ་རོ་འདི་ཚུ་ཡང་ཐེབས་མ་ཐེབས་འབདཝ་ད་ལུ་ད་འདི་གིས་ཏེ་ཧེང་སྐལ་གཞུང་ལུ་སྐུ་གྱོང་དང་གི་གྱོང་གུད་ཕོག་ནི་གི་གནས་སྟངས་ཅིག་མས་ཟེར། ད་ཨ་ནི་འབདཝ་ད་ལུ་ད་རེས་ཕར་སྤྱི་འོག་ནང་ནངས་པ་ཕར་སྤྱི་འོག་ནང་ཟེར་མེན་པར་འབད་ཞིན་ན་ད་རེས་ཀྱི་འཆར་ལོ་རྩིས་ལོ་ནང་འབད་བ་ཅིན་ཅིག་ནང་འབད་གེ་འདི་ཁུངས་ཐུབ་ཏེ་ཡུན་བརྟན་སྦེ་ཏེ་སྒྲིང་སྒྲིང་སྦེ་བཟོ་གེ་ཟེར་མི་གི་ཐུགས་བཞེད་ཅིག་གནང་དོ་ག་ཏེ་ནཱ་བུ་གིས་ལགས། ད་ལྟོ་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ག་རི་ལམ་འདི་མེད་པ་ཅིན་ཏེ་ང་བཅས་མི་སེར་འདི་ཚུ་ཧེ་མ་བཟུམ་སྦེ་རྐང་སྟོང་སྦེ་འགྱོ་མི་འདི་རྩ་དང་ཕུ་ལས་ར་མིན་འདུག་ལགས། ཏེ་ད་རེས་ནངས་པ་ཧེ་མ་ཡོད་པའི་གི་ལམ་རིང་ཐག་ཡོད་དེ་འབད་རུང་ད་རེས་ནངས་པ་ཐུང་ཀུ་ཅིག་ཐུང་ཀུ་སྦེ་བཟོ་སྦེ་ད་རེས་ནངས་པ་འཆར་གཞི་འདི་ཚུ་བརྩམས་ཏེ་སྦེ་སེལ་ཏེ་འབདཝ་ད་འབད་བ་ཅིན་ཏེ་ང་བཅས་མི་སེར་འདི་ཚུ་འབད་རུང་ཏེ་ད་རེས་ནངས་པ་ཏེ་རྐང་སྟོང་སྦེ་མ་འགྱོ་ནི་འདི་གིས་ག་རི་ནང་འགྱོ་དགོཔ་ལས་བརྟེན་ཏེ་གིས་ཏེ་ག་རི་འདི་ཏེ་ག་ར་གིས་ཉོ་མི་ཚུགས་པས་ལགས། རླུང་འཁོར་འདི་ལགས། ཏེ་ཨ་ནི་འབདཝ་ད་ལུ་འདི་གིས་སྦེ་ཏེ་ང་བཅས་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། གཅིག་འདི་ལགས། ཏེ་ཡ་ཏེ་ད་རེས་ནངས་པ་ང་བཅས་ཀྱི་སོ་ནམ་ཞིང་ལམ་གྱི་ཐད་ལྷོདཔ་ད་ཏེ་སྤྱིར་བཏང་ལུ་དེ་སྦེ་ཡར་སོང་མ་གཏོགས་ཏེ་ང་བཅས་ནཱ་རྒེད་འོག་ནང་འབད་བ་ཅིན་ཏེ་ ཏེ་ང་བཅས་ར་གི་སོ་ནམ་གྱི་འགོ་འདྲེན་གྱི་ཐོག་ལུ་ཏེ་ང་བཅས་ར་གི་གཡུས་སྒོ་ནང་ཟེར་ཏེ་འབདཝ་ད་འབད་བ་ཅིན་གཡུས་སྒོ་གི་མི་སེར་འདི་ཚུ་གིས་ཏེ་ཁྲི་འཛིན་དྲུང་ཆེན་སྦེ་ཀ་མི་ཊི་བཟོ་སྦེ་ཏེ་ད་རེས་ནངས་པ་ཏེ་ལམ་འདི་དཀའ་ངལ་མེདཔ་སྦེ་ད་ལྟོ་སེལ་ཏེ་ཏེ་བརྒྱུད་ལམ་འདི་ཤ་ར་ར་སྦེ་ཏེ་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབད་བ་ཅིན་ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་མས། ཏེ་ད་བཀའ་དྲིན་ཆེ་ཞུ་ནི་ལགས། ད་སོ་ནམ་ཅ་གི་འགོ་དཔོན་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་མས་ལགས། ཏེ་གནམ་མེད་ས་མེད་ནཱ་ཨ་ལན་ཅི་ལས་བརྟེན་ནི་གི་མི་སེར་ལུ་ཏེ་ངེ་གི་འོང་འབབ་འདི་སྦོམ་སྦེ་ར་བཟོ་ཚུགས་ཅི། ཏེ་ད་ལས་ཕར་ཡང་དེ་སྦེ་འབད་ནི་ཟེར་བའི་གི་ཏེ་གནས་ཚུལ་བཟུམ་ཅིག་སྦེ་ར་དེ་སྦེ་བརྗོད་དོ། ད་ཨ་ནི་འབདཝ་ད་ལུ་ད་ལས་ཕར་གྱི་ད་ང་བཅས་ཀྱིས་མི་ཤེས་པས་ལགས། གནས་སྟངས་འདི་ལགས། ཏེ་དུས་ཅི་ཨ་ལན་ཅི་བཏུབ་པས་ཟེར་བ་ཅིན་ན་ཧིང་བཟུམ་ཏེ་ཚད་ལུ་འདི་གིས་བཏུབ་བཏུབ་འོང་། དུས་ཅི་མི་བཏུབ་པས་ལགས། ཨ་ནི་ཚུ་ད་ད་ལས་ཕར་ཡང་ད་གནམ་གཤིས་འགྱུར་འགྲོས་ར་འབད་རུང་འདྲ་དེ་གི་འགྱུར་བ་འབད་རུང་ད་འབད་དགོཔ་བྱ་དགོཔ་འདི་ལེ་ཤ་ར་ཐོན་ནི་བཟུམ་སྦེ་མཐོངམ་མས། དེ་འབདཝ་ད་ལུ་འདི་ད་ག་ཨིན་མི་འདི་ལྟ་རྟོག་མཛད་བཞག་ནི་གི་འདི་ཕྱག་ལཱ་གནང་མི་གི་གྲངས་སུ་མི་ཚུད་ནི་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་གྱི་ཞིབ་འཚོལ་འདི་ཚུ་འཆར་གཞི་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཨ་ལན་ཅི་འདི་གིས་ད་ལོ་མང་ཤོས་ར་མངའ་སྡེ་ཅིག་སྡོད་མི་མས་ལགས། ཏེ་ང་གི་ཤུལ་ལས་འདི་དེ་ལས་ཐོན་ཁུངས་འདི་མར་ཕབ་སྟེ་འགྱོཝ་མས་ལགས། ད་འདི་གི་དོན་ལས་ད་ཨ་ལན་ཅི་འདི་ད་ཤིཝ་ཅིག་ཏེ་ད་རུང་ཐོན་སྐྱེད་གཞན་སོ་སོ་ཐོན་ནི་གི་དོན་ལས་ང་བཅས་རྒེད་འོག་གི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ཤིང་འབྲས་ཀྱི་རིགས་འདི་ཚུ་བཀྲམ་སྤེལ་འབད་འབད་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཅིག་འཕྲོ་མཐུད་དེ་ར་ད་ཅི་ད་ཁྲི་འཛིན་གྱིས་དུམ་གྲ་ཅིག་ཞུ་སྟེ་ང་གིས་ད་མ་པ་བདག་སྐྱོང་ལུ་ཞུ་ནི་སྦེ་ར་འདི་དེ་ལགས། ཨ་ནི་མང་ཤོས་ཅིག་བདག་སྐྱོང་དང་འབྲེལ་བའི་གི་ཏེ་ཕྱག་ལཱ་ཅིག་ཨིནམ་བཟུམ་སྦེ་མཇལ། ད་ཚོང་ལམ་འདི་ལགས། ཐད་རི་བ་རི་ཞུ་དགོ་མང་ཤོས་ཅིག་ཏེ་སེམས་ཤུགས་མ་ཉམས་མི་འདི་ཏེ་རོགས་ཆརཔ་འབད་དོ་ཉི་མའི་གི་ཚ་ཆ་ལཱ་ཁག་སྦེ་ལཱ་འབད་ལོ་གཅིག་གི་ཏེ་གྲུབ་འབྲས་འདི་སྐྱེ་ས་མེད་བཙོང་ས་མེད་པའི་སྒང་ལས་ཏེ་འདི་གནམ་མེད་ས་མེད་དཀའ་ངལ་སྦོམ་འདུག་པ་ལགས། ཨ་ནི་ག་དེ་སྦེ་ཨིན་ལགས། ཧེ་མ་འབད་བ་ཅིན་འདི་བཟུམ་དཀའ་ངལ་མ་ཐོན་ཟེར་ཞུ་ནི་ལགས། ད་བཙོང་ནི་གི་ཐད་ཁར་ལྷོད་རུང་ད་ཁོང་གི་མི་སེར་གྱི་ཐོན་སྐྱེད་ག་དེམ་ཅིག་ཐོན་ཏེ་འབད་རུང་ཏེ་བཙོང་ནི་ཁོང་ར་གིས་བཙོང་ཚུགས་པས་ཟེར་ཞུ་ནི་ལགས། ད་མདང་ཞག་གི་ལོ་ནང་ལས་འབད་ད་ང་བཅས་ཀྱི་ནད་ཡམས་འདི་ཐོན་པའི་སྒང་ལས་ཏེ་ཁོང་གི་བཙོང་ས་གི་ཡང་ཌོ་ལར་བཀག་སྡོམ་འདི་ཚུ་འབད་འབདཝ་ད་བཙོང་ས་གི་ས་གོ་ལེགས་ཤོམ་སྦེ་མེད་པར་ང་བཅས་འགོ་འདྲེན་འཐབ་དགོཔ་ཐོན་ཟེར་ཞུ་ནི་ལགས། ང་གིས་ཁ་སྐོང་ཅིག་ཞུ་རོགས་ཅིག་འབད་བ་ཅིན་ང་བཅས་ཀྱི་ཨ་ནི་ནཱ་ཡུལ་རུང་རྒེད་འོག་གི་མི་སེར་འདི་ཚུ་འདི་ཨ་ནི་ལཱ་འདི་ཅིག་ནང་ར་ཨ་ནི་འབདཝ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་བ་གིས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་དུས་ཅི་བཏུབ་པ་ཅིན་སང་ཕོད་དུས་ཅི་ཁར་བཏུབ་ག་མི་བཏུབ་ག་ཟེར་མི་ཤེས་པས་ལགས། ཨ་ནི་འདི་ང་བཅས་ཀྱི་ཨ་ནི་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་བདག་སྐྱོང་དང་རྫོང་ཁག་གི་ཁ་ཐུག་ལས་ག་དེ་སྦེ་འབད་དོ་ཟེར་ཞུ་རོགས་ཅིག་འབད་བ་ཅིན་གལ་སྲིད་ག་དེམ་ཅིག་ཨ་ལན་ཅི་འདི་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཕོགས་སྟོང་སྦེ་ལུས་ནི་གི་ཉེན་ཁ་འདུག་པ་ལགས། མི་སེར་འདི་ཚུ་ཨ་ནི་བཟུམ་ཕོགས་སྟོང་མ་ལུས་ནི་གི་དོན་ལས་ང་བཅས་ཀྱིས་གནས་སྐབས་འདི་དཔེར་ན་མིགསི་ཀོ་རོཔ་པིང་ཟེར་ང་བཅས་ཀྱིས་ཨ་ལན་ཅི་གི་ཨ་ནི་བར་ན་ལས་ཕར་ཨ་ནི་ང་བཅས་ཀྱིས་ཨ་ནི་ཨམ་ཅུ་ཀུ་ལི་གི་ཤིང་འདྲཝ་ཨ་ནི་ཕུ་རུཊསི་གི་ཨ་ནི་ཤིང་འདི་ཚུ་ཨ་ནི་བཏུབ་མི་འདི་ཚུ་ས་གི་ཨ་ནི་མཐོ་ཚད་དང་འཁྲིལ་ཏེ་ང་བཅས་ཀྱིས་ཨ་ནི་སྦེ་བཀྲམ་སྤེལ་འབད་དོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་གཅིག་འདི་ང་བཅས་ཀྱི་ཨ་ནི་ས་གཞི་འདི་ཨ་ནི་ཨ་ཙི་ཅིག་ཨོབ་ཊི་མམ་ཡུ་ཊི་ལའི་ཟེ་ཤཱན་ཟེར་ང་བཅས་ཀྱིས་ཨ་ནི་ག་ར་ལེགས་ཤོམ་སྦེ་ཨ་ནི་ལག་ལེན་འཐབ་ཚུགས་ནི་གི་དོན་ལས་ང་བཅས་ཀྱིས་ཨ་ནི་དཔེར་ན་འབད་བ་ཅིན་ཨམ་ཅུ་ཀུ་ལི་ཤིང་འདི་བཀྲམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཨ་ལན་ཅི་དང་ནང་ན་ལས་ཕར་ཨ་ལན་ཅི་དང་དེ་དང་གཅིག་ཁར་ལུ་ང་བཅས་ཀོང་ཙེ་གི་ཨ་ནི་བཟུམ་རྒྱ་ནག་ཀོང་ཙེ་གི་བཟུམ་ཨ་ནི་སོན་འདི་ཚུ་ང་བཅས་བཀྲམ་སྤེལ་འབད་དོ་ཟེར་ཞུ་ནི། དེ་དང་གཅིག་ཁར་ལུ་ང་བཅས་ཀྱིས་ཨ་ནི་ཨམ་ཅུ་ཀུ་ལི་དང་ཨ་ནི་གི་ཏེ་ལོ་གཉིས་གསུམ་དེ་ཅིག་ལས་རྐྱངམ་ཅིག་ཨ་ནི་ག་ཅི་ལོ་ཕུ་རུཊསི་འདི་ཐོབ་ཚུགས་པས་ལགས། འབྲས་བུ་འདི་ཨ་ནི་ཐོབ་ཚུགས་ནི་མས། དེ་གི་ཧེ་མ་ལུ་ཨ་ནི་མི་སེར་གྱི་ཨ་ནི་འོང་འབབ་བཟོ་ནི་གི་དོན་ལས་ང་བཅས་ཀྱིས་ག་དེ་སྦེ་འབད་དོ་ཟེར་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་གི་ཁ་ཐུག་ལས་ཨ་ནི་གཞན་མི་ཚོད་བསྲེ་གི་རིགས་རྣམས་ཀྱི་ཨ་ནི་འདི་ཚུ་འདི་ང་བཅས་ཀྱིས་ཨ་ནི་ཨ་ནེ་སྦེ་བཀྲམ་སྤེལ་འབད་དོ་ཟེར་ཞུ་ནི་ཨིན། ཚོད་བསྲེ་གི་ཟླཝ་གསུམ་ནང་བཞི་ནང་ཐོན་ཚུགས་ནི་མས། ཀོང་ཙེ་གི་འདི་ལོ་གཅིག་གི་ནང་ཧེ་ཐོན་ཚུགས་མས། དེ་ལས་ཨམ་ཅུ་ཀུ་ལི་གི་འབད་བ་ཅིན་ལོ་གསུམ་ནང་བཞི་གི་ཨ་ནེ་སྦེ་ཨ་ནི་ཐོན་ནི་གི་དངུལ་འདི་ཨ་ནེ་སྦེ་ཨ་ནི་བཟོ་ནི་གི་ང་བཅས་ཀྱིས་ཨ་ནེ་སྦེ་ཨ་ནི་མི་སེར་འདི་ཚུ་ལུ་ཨ་ནི་དེ་སྦེ་ལས་རིམ་བརྩམས་སྦེ་ང་བཅས་ཀྱིས་གྲུབ་འབྲས་ཨ་ནི་ཐོན་དོ་ཟེར་ཞུ་ནི་ལགས། ལགས་སོ། ཁྲི་འཛིན་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་རེས་ང་བཅས་ནཱ་ལུ་ཏེ་རོགས་སྤྱི་འོག་གི་ཚོགས་པ་ཚུ་ཡང་ག་ར་ནཱ་བྱོན་ཏེ་གི་སྦེ་ཡོད། ཏེ་ཁོང་རའི་ཁ་ཐུག་ལས་ཏེ་མ་པ་དེ་དང་དེ་ཚུ་ལུ་ཏེ་རྒེད་འོག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་གི་ཕྱག་ལཱ་གནང་མི་ཅིག་མས། ཨིན་དེ་ར་འབད་རུང་ཏེ་ཁོང་གི་ཁ་ཐུག་ལས་ཡང་བཏུབ་མ་བཏུབ་ཞུ་ནི་ར་འོང་ལགས། ཏེ་དེ་བཟུམ་སྦེ་ཡང་མི་སེར་གྱིས་སྦེ་ཁོང་ལུ་ཡང་བཏུབ་མ་བཏུབ་པའི་གི་ཏེ་ཞུ་དགོ་པའི་གི་ཏེ་གསོལ་འདེབས་སྦེ་འོང་ག་མི་ཤེས། ཨ་ནི་འབདཝ་ད་ལུ་ད་གོ་སྐབས་ཕུལ་གེ་ལགས། ང་གི་དྲི་བ་འདི་སོ་ནམ་རྒྱ་སྐྱེད་འགོ་དཔོན་ལུ་དྲི་བ་ཅིག་བཀོད་གེ་ལགས། ད་ཨིན་དེ་ར་འབད་རུང་ང་ས་གནས་ཀྱི་ཚོགས་པ་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་འདི་ཚུ་གིས་གཅིག་ལས་འབད་བ་ཅིན་ད་ལྟོ་གསར་གྱི་སོ་ནམ་རྒྱ་སྐྱེད་འགོ་དཔོན་གྱི་གེ་ཛ་གི་སོན་ནང་ལུ་ད་ལྟོ་ཨར་མི་ཝརམ་ཟེར་སླབ་མས་པ་ལགས། ཨར་མི་ཝརམ་འདི་ད་ལྟོ་ཚུན་ཚོད་ལོ་གཉིས་དེ་ཅིག་ཡར་སོ་ཡི་ལགས། ཨར་མི་ཝརམ་འོང་སྟེ་ར། དེ་ལས་ད་ལས་ཕར་འབད་བ་ཅིན་ད་ནཱ་སོ་ནམ་འགོ་དཔོན་གྱི་ཁ་ཐུག་ལས་ ད་ཨ་ནི་ཡང་ཅིན་འབདན་ད་ལྟོ་ཚུན་ཚོད་ཧེ་མ་བ་ད་རེས་སྐྱོ་སུ་ཅིག་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཨར་མི་ཝརམ་གྱི་ལགས། ཨ་ནི་ཅིག་ཨར་མི་ཝརམ་གྱི་ཡང་ཅིན་འབདན་ཨར་མི་ཝརམ་བཀག་ཐབས་ལུ་ག་དེ་སྦེ་མར་ཕབ་གེ་ཛ་འདི་ཡར་ད་འགྱོ་ནི་གི་ག་དེ་སྦེ་ཡོད་ག་ཅིག་ཡང་ཅིན་འབདན་སྨན་ར་བསྟེན་དགོཔ་ཅིག་སྦེ་འདུག་པ་ལགས། ཨ་ནི་ཅིག་དཀའ་ངལ་སེལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས་ཚོགས་པ། ད་ས་རུམ་རྒྱ་སྐྱེད་འགོ་དཔོན་ད་ཐད་རི་བ་རི་རོགས་ཁོ་གིས་ཞུ་མི་འདི་ཨིན་ལགས། ལོ་དུས་ཅི་མེན་པས་སང་མེན་པས་ཏེ་ན་ཧིང་གཞེས་ཧིང་ལས་ཐོན་ཏེ་མེན་སྨོ་ལགས། ཏེ་འཛོལ་བ་འདི་འཛོལཝ་སྦེ་བཞག་པ་ཅིན་ཏེ་ཕྱག་ལཱ་གནང་མི་གྲངས་སུ་མེན་པས་ལགས། འཛོལཝ་འདི་འཛོལཝ་སྦེ་མ་བཞག་པར་ཏེ་བཅོ་ཁ་རྐྱབ་དགོ་པས་ལགས། ད་དུས་ཅི་ཏེ་ཐོན་ན་ཧིང་གཞེས་ཧིང་ཡང་ཐོན་འབད་བ་ཅིན་ཕྱག་ལཱ་མ་གནང་མི་གྲངས་སུ་མེན་མེན་ན་ལགས། ད་མ་པ་ང་བཅས་ཀྱིས་ལཱ་མ་འབདཝ་མེན་ཟེར་ཞུ་ནི་ལགས། ན་ཧིང་ཐོན་མི་འདི་ང་བཅས་ཀྱི་སོ་ནམ་གྱི་ཡིག་ཚང་ལས་བརྒྱུད་དེ་གིས་སྦེ་ང་བཅས་ཀྱིས་སྨན་གྱི་ཌི་མཱནཌ་ཡང་བཙུགས་ཡི་ཟེར་ཞུ་ནི་ལགས། ད་སྨན་གྱི་ཌི་མཱནཌ་འདི་ང་བཅས་ནཱ་ལས་བཙུགས་ཏེ་འབད་རུང་ཐད་ཀར་དུ་མི་ལྷོད་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཅིག་སོངམ་མས་ལགས། དུས་ཅི་འདི་ཏི་རུ་ཨར་མི་ཝརམ་གྱི་འདི་དུས་ཚོད་ཨ་ནེམ་ཅིག་ཁར་ཐོན་འོང་ཟེར་ཨ་ནི་སླབ་མི་ཤེས་པས་ལགས། དུས་ཅི་ཟླཝ་གཉིས་པ་ནང་ཐོན་པ་ཅིན་སང་ཕོད་ཟླཝ་གསུམ་པ་དང་བཞི་པ་ནང་ཐོན་ནི་གོ་སྐབས་ཨ་ནི་བཟུམ་སྦེ་འདུག་ལགས། གནམ་གཤིས་གནས་སྟངས་ཀྱི་དང་འཁྲིལ་ཏེ་འདི་དུས་ཅི་འདི་ང་བཅས་ནཱ་གི་ནད་ཡམས་སེམས་ཅན་མ་ཐོན་ལགས། རིགས་གཞན་རྒེད་འོག་ནང་དང་ཕྱདཔ་ད་འདི་ལགས། ཨ་ནི་འབད་ནི་འདི་གིས་ང་བཅས་སྨན་གྱི་ཌི་མཱནཌ་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་སྨན་གྱི་ཌི་མཱནཌ་འདི་ལྷོད་ཅི་སྨན་ཡང་ལྷོད་ཅི་ཟེར་ལགས་ཞུ་ནི་ལགས། ལྷོདཔ་ད་ལུ་ད་སྨན་ལྷོད་ནི་འདི་གནམ་མེད་ས་མེད་ཅིག་མས་ལགས། ཡར་ལས་ལྷོདཔ་ད་ལུ་ཨ་ནི་འབད་ནི་འདི་ཁ་འདི་ཚེ་ག་ཁོང་ལུ་བྱིན་མི་ཚུགས་པས་ཟེར་ཞུ་ནི་ལགས། ད་སྨན་ཡང་ཨ་ནི་ང་བཅས་ཀྱི་རིན་མེད་སྟོང་པ་སྦེ་མེན་ལགས། ཁོང་གིས་དངུལ་སྦེ་ཁོང་གིས་ཉོ་དགོ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨར་མི་ཝརམ་དང་གཞན་ནད་འབུབ་ག་ཅི་ར་ཐོན་རུང་ང་བཅས་ཁོང་ལུ་ཚུར་ལོག་སླབ་སླབ་ས་ར་ཨིན་ལགས། མེན་ནད་གཞི་མ་ཐོནམ་ལས་ཧེ་མ་ར་སྨན་འདི་ཚུ་མཁོ་མངགས་འབད་ཟེར་ཨ་ནི་ང་བཅས་ཀྱིས་གོ་བརྡ་སྤྲོད་ས་ར་ཨིན་ཟེར་ཞུ་ནི་ལགས། ཁོང་གིས་མཁོ་མངགས་འབདཝ་ད་ལུ་སྨན་གྱི་ནད་གཞི་ཐོན་ཚར་ཞིནམ་ལས་ཙམ་ཅིག་མཁོ་མངགས་འབད་མི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་འཐུས་ཤོར་མི་འདི་ཨ་ནི་ཅིག་ནང་འོང་ཟེར་ཞུ་ནི་ལགས། ཏེ་ ལགས་སོ། བཀའ་དྲིན་ཆེ། བདག་སྐྱོང་ད་འདི་ནང་ལུ་མ་པ་ཁྲི་འཛིན་དང་དམངས་མི་ཁ་ཐུག་ལས་ཁ་སྐོང་ཡོད་པ་ཅིན་བཏང་མ་སོང་ན། བདག་སྐྱོང་ཅིག་ད་ད་ལྟོ་ནཱ་སོ་ནམ་རྒྱ་སྐྱེད་འགོ་དཔོན་གྱིས་ཏེ་མི་མང་ལུ་ཞུ་དོ་བཟུམ་འབད་བ་ཅིན་སྨན་འདི་མཁོ་མངགས་འབདཝ་ད་ལུ་དུས་ཚོད་དགོ་མི་དེ་ལས་དུས་ཚོད་ཁར་མི་ལྷོད་པས་ཟེར། ད་ཨ་ནི་འབད་བའི་སྒང་ལས་ཏེ་བསང་བཏང་དགོཔ་བཏང་ལམ་འབྱོན་དགོཔ་འབྱོན་ཚར་བའི་སྒང་ལས་རོགས་ད་ལྟོ་གེ་ཛ་འཚོ་ཚར་འཚོ་ནི་གི་དུས་ཚོད་ཁར་རོགས་ག་ར་མེདཔ་བཏང་ཤུལ་ལས་སྨན་སྤྲོད་པ་གིས་འདི་ཕན་མི་ཐོགས་མེན་ན་ལགས། ད་ཨ་ནི་འབདཝ་ད་ལུ་ད་ཧེ་མ་ཡང་ཐོན་ནུག་ད་རེས་ཡང་ཐོན་ནུག་ཟེརཝ་ད་ལུ་ཏེ་དུས་ཅི་རང་གིས་མཁོ་མངགས་ཧེ་མ་ལས་འབད་དེ་བདག་སྐྱོང་གི་ཁ་ཐུག་ལས་ཏེ་འདི་གྲ་སྒྲིག་འབད་བཞག་ནི་གི་ཏེ་ལམ་ལུགས་ཅིག་མེད་ག་ཟེར་མི་ཅིག་ལགས། ད་ལྟོ་གི་ཨ་ནི་ཨར་མི་ཝརམ་གྱི་ཏེ་ནད་འབུབ་ཀྱི་སྐོར་ལས་ཏེ་ད་ན་ཧིང་དང་ད་དུས་ཅི་ཐོན་ཡི་ཟེར་བའི་གི་ཏེ་ཨ་ནི་ད་ནཱ་ཚོགས་པ་གིས་ཏེ་ང་བཅས་དེ་སྦེ་ཡང་དྲི་བ་ཅིག་ཨིན་པས། ད་འདི་ད་ནཱ་སོ་ནམ་རྒྱ་སྐྱེད་འགོ་དཔོན་གྱིས་ཏེ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་ཐབས་ཤེས་ད་ཏེ་ཐབས་ཇུས་འདི་ཚུ་ག་དེ་སྦེ་ར་བརྩམས་ཏེ་གིས་སྦེ་བཟོ་སྟེ་འབད་རུང་ཏེ་ང་བཅས་ཀྱིས་ལག་ལེན་འཐབ་སྟེ་གིས་འབད་དེ་འབད་རུང་ཏེ་འདི་ཏེ་འགྱོ་བ་ང་བཅས་ཀྱིས་ང་བཅས་ར་ད་ང་བཅས་རྒེད་འོག་གི་གནས་ཚད་ཁར་ལུ་འདི་ང་བཅས་ཀྱིས་འབད་དོ་མེན་པ། ཨིན་རུང་ཏེ་ཡར་ལས་རུང་གཞུང་ལྟེ་བ་ལས་ཕར་ཏེ་ང་བཅས་འདི་ཁོང་དང་གཅིག་ཁར་ལུ་ཏེ་ང་བཅས་རྫོང་ཁག་དང་གཅིག་ཁར་ལུ་གྲོས་བསྟུན་འབད་ཏེ་ཡར་ལུ་ཞུ་བ་ཕུལཝ་ད་ལུ་ཏེ་ཡར་ལས་ཏེ་རོགས་ཀྱིས་ཏེ་དུས་ཚོད་ཁར་ལུ་ཏེ་ཨ་ནི་བཟུམ་ད་ནཱ་འབད་བ་ཅིན་སྨན་འབུབ་ཀྱི་སྨན་ཏེ་ཨ་ནི་འབུབ་ཟེར་ནི་གི་མེན་པར་ད་ཨ་ནི་སྨན་ཏེ་ཡར་ལས་ཏེ་ང་བཅས་ཀྱིས་མཁོ་སྒྲུབ་ཀྱི་ཏེ་ཨ་ནི་ཞུ་བ་ཕུལཝ་ད་ལུ་ཏེ་ཡར་ལས་དུས་ཚོད་ཁར་མ་ལྷོད་མི་འདི་ཏེ་ང་བཅས་ཀྱིས་ཏེ་རོགས་ཡ་ད་ཡར་གྱི་ད་རོགས་ཏེ་ག་དེ་སྦེ་ཕྱག་ལཱ་མཛད་དོ་ག་ད་ང་བཅས་ཞུ་མི་ཤེས་པས་ཟེར་ཞུ་ནི། ཨིན་རུང་ད་ང་བཅས་ཀྱིས་ཏེ་ཨ་ནི་ཨར་མི་ཝརམ་འདི་ད་མ་པ་ཅིག་འདི་ད་གནམ་གཤིས་འགྱུར་འགྲོས་ཀྱི་ཐད་ལུ་ར་ཨིན་པས་ཟེར་ཞུ་ནི། དེ་གིས་སྦེ་ཏེ་ང་བཅས་ཧེ་མ་འདི་ཨ་ནི་བཟུམ་གྱི་གནས་སྟངས་ཤར་ཤརཝ་གི་དཔེ་མེད་ཟེར་ཞུ་ནི། ཨིན་རུང་ཏེ་ད་ལོ་གཅིག་གཉིས་དེ་ཅིག་ཡར་སོང་བའི་ལོ་ཨིན་རུང་ད་ང་བཅས་འདི་ད་ནཱ་རྒྱ་སྐྱེད་འགོ་དཔོན་གྱིས་ལས་རོགས་ཀྱིས་ཞུ་བ་ཕུལ་དོ་བཟུམ་སྦེ་ར་ཨིན། ད་ང་བཅས་ཀྱིས་འདི་ད་འདི་ག་དེ་སྦེ་ད་ཐབས་ཤེས་འདི་ཚུ་ག་དེ་སྦེ་སྒྲིག་དོ་ག་ཏེ་ནཱ་ཧིང་སངས་ས་སྦེ་ཁོ་གིས་ད་ནཱ་ཞུ་དེ་ལགས། ད་ཨ་ནི་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ང་བཅས་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་ཅི་ད་མ་པ་ནཱ་རྒེད་འོག་བདག་སྐྱོང་གིས་ག་དེ་སྦེ་མཁྱེན་དོ་ཏེ་ནཱ་ཚོགས་པ་འདི་ཚུ་ག་དེ་སྦེ་མཁྱེན་དོ་ལགས། ཅིག་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ལགས་ད་བྱ་སྒོ་གི་རིམ་པ་ལགས་པོརོ་སེསི་ད་ཨ་ནི་འབདཝ་ད་ལུ་ནཱ་རྒེད་འོག་ནང་ར་ཟླཝ་གཅིག་དེ་ཅིག་ལུས་པ་ཅིན་རྫོང་ཁག་ནང་ལུ་ཟླཝ་གསུམ་དེ་ཅིག་ལུས། དེ་གིས་གཞུང་ལྟེ་བ་ནང་ལྷོདཔ་ད་ལུ་ད་ལོ་སྦེ་འགོརཝ་ད་ལུ་ད་མི་སེར་ལུ་ཐད་ཀར་དགོ་པའི་གི་དཀའ་ངལ་འདི་སེལ་ཚུགས་པས་ག་ཟེར་བ་ཅིན་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་འབྲེལ་བ་ཡོད་པའི་གི་གཞུང་ལྷན་ཁག་ཏེ་ལས་ཁུངས་ཏེ་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་འབད་རུང་འདི་ཚུ་ད་ཐུགས་ཞིབ་གནང་དགོཔ་འདུག་ཟེར་མནོཝ་མས་ལགས། ཏེ་ག་ར་དངུལ་ཕོགས་ཏེ་མི་སེར་གྱིས་བཏོན་ཏེ་གིས་སྦེ་ནཱ་ས་གནས་ནང་བཏང་དེ་ནང་ལུ་ཕྱག་ཞུ་དགོཔ་སྦེ་འབད། ཏེ་འདི་ནང་ལུ་ཞབས་ཏོག་འདི་མ་ཐོབ་འབད་བ་ཅིན་འདི་གིས་ག་དེ་སྦེ་འོང་ག་ཟེར་མི་ཅིག་ཐུགས་རྗེ་གནང་དགོཔ་འདུག་ཞུ་ནི་ལགས། ད་ཁྲི་འཛིན་ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཅི་ནཱ་ལུ་དཀའ་ངལ་མཐོ་སྦོམ་ཤོས་ཅིག་མི་སེར་ཚུ་ལུ་ནཱ་ད་ཡུལ་རོང་རྒེད་འོག་ནང་ལུ་ག་ཅི་ཡོད་ག་ཟེར་མི་ད་ལ་ལུ་ནང་འབད་བ་ཅིན་གཞན་མི་གི་སྤྱིར་བཏང་ད་གནམ་མེད་ས་མེད་མེད། དེ་འབདཝ་ད་ལུ་རྒེད་འོག་འདི་ནང་ལུ་བཟོ་རིག་པ་དང་རྩིས་འཛིན་པ་མེད་མི་འདི་དཀའ་ངལ་སྦོམ་ཤོས་ཅིག་ཡོད་ཟེར་མི་གི་བཤད་མི་ཡང་འདུག། ད་ནཱ་ཡང་སོ་སོ་ཅིག་ཡོདཔ་ཨིན་ན་ཟེར་མི་ཅིག། ནཱ་ལུ་ཨ་ནི་ག་ཅི་ལོ་ང་བཅས་ཡུལ་རོང་རྒེད་འོག་གི་ནང་འབད་བ་ཅིན་རྩིས་འཛིན་པ་དང་ཨ་ནི་ག་ཅི་ལོ་བཟོ་རིག་གི་ཨ་ནི་འདི་ཨ་ནི་ག་ཅི་ལོ་ང་བཅས་ཕར་ད་ལྟོ་འབད་ས་ཨ་ནི་ཁོ་འདི་ལས་བྱེདཔ་འདི་ཚུ་ནཱ་རྒེད་འོག་ནང་ར་མ་སྡོདཔ་ཙམ་ཅིག་ཨིན་ལགས། ང་བཅས་ལཱ་འདི་ཚུ་ག་ར་ཨ་ནི་རྫོང་ཁག་ནང་ལུ་བཞུགས་ཏེ་འབད་རུང་ང་བཅས་ཀྱིས་རྒེད་འོག་རྒེད་འོག་སྦེ་ཨ་ནི་ལཱ་འདི་ཚུ་བགོ་བཀྲམ་འབད་དེ་ཡོད་ཟེར་ཞུ་ནི། དཔེར་ན་འབད་བ་ཅིན་ཨ་ནི་རྩིས་འཛིན་པ་ཅིག་ནཱ་བཏང་འདྲཝ་ཅིག་འབད་བ་ཅིན་རྩིས་འཛིན་པ་གིས་ཨ་ནི་ཉིནམ་གཅིག་ནང་ལུ་ཨ་ནི་བའུ་ཅར་གཅིག་ཡང་པཱསི་མེད་ནི་གི་ཨ་ནི་མིན་འདུག་པ་ལགས། ཁྲེ་ཁྲེ་སྐབས་འདི་ཨ་ནི་འདི་ཨ་ཙི་ཅིག་ཨ་ནི་ལས་བྱེདཔ་འདི་ནཱ་ལཱ་ཁག་ནང་བཀལ་བཞག་ལཱ་འདི་ཨེམ་ཅིག་གམ་མེདཔ་འདྲཝ་ཅིག་འབད་ཅིག་འདི་གཞུང་ལུ་ཨ་ནི་སྐུ་འབྱུང་བཟུམ་ཅིག་འདུག་པ་ལགས། ང་བཅས་ཡུལ་རོང་རྒེད་འོག་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ད་ལྟོ་ཕར་ཨ་ནི་རྫོང་ཁག་ནང་ལས་ཞུ་སྟེ་གིས་སྦེ་ལཱ་འདི་ཨ་ནི་འབད་དེ་འབད་རུང་ང་བཅས་ལུ་འདི་དཀའ་ངལ་མ་བྱུང་ཟེར་ཞུ་ནི་ཨིན་ལགས། སྤྱིར་བཏང་ང་བཅས་ཀྱི་ཨ་ནི་རྒེད་འོག་ནང་ལུ་སྤྱིར་བཏང་གི་དཀའ་ངལ་འདི་ཨ་ནི་ད་ཅི་སོ་ནམ་རྒྱ་སྐྱེད་ཀྱིས་ཨ་ནི་ཞུ་དོ་བཟུམ་སྦེ་ང་བཅས་ཨ་ནི་ཧིའུ་མཱན་ཝའིལཌ་ལའིཕ་ཀོན་ཕི་ལིཀཊ་གི་འདི་ཨ་ཙི་ཅིག་འདི་གིས་ཨ་ནི་ཨ་ཙི་ཅིག་དཀའ་ངལ་སྦོམ་སུ་ཅིག་འདི་ཨིན་ཟེར་ཞུ་ནི། འདི་ཨ་ནི་ཐོན་དགོ་མི་དང་ཧིའུ་མཱན་ཝའིལཌ་ལའིཕ་ཀོན་ཕི་ལིཀཊ་ཐོན་དགོ་མི་འདི་ཡང་གཅིག་འདི་གུང་སྟོང་ལས་བརྟེན་ཏེ་གིས་སྦེ་གུང་སྟོང་ལས་བརྟེན་ཏེ་གིས་ས་གཞི་འདི་ཚུ་སྟོངམ་ལུས་ཏེ་གིས་ས་གཞི་སྟོངམ་ལུས་པ་ལས་བརྟེན་ཏེ་གིས་སྦེ་དེ་ལས་ཨ་ནི་རི་དྭགས་སེམས་ཅན་འདི་ནང་འཁྱམས་ཏེ་གིས་ཨ་ནི་དཀའ་ངལ་ཡོད་ཟེར། གཞན་མི་ཨ་ནི་ལས་བྱེདཔ་དང་ཨ་ནི་འདི་ཚུ་གིས་འདི་གནམ་མེད་ས་མེད་དཀའ་ངལ་ཅིག་མེད་ཟེར་ཞུ་ནི་ལགས། ལགས། ད་བཀའ་དྲིན་ཆེ་ལགས། ད་དམངས་མི་ལུ་ལགས། ད་ཅི་འདི་ང་གིས་དྲི་བ་དེ་སྦེ་ར་ཞུ་དོ་མ་པ་ཅིག་ད་ཅི་ཆ་རྐྱེན་ཡང་འདི་འབད་དོ་ཟེར་མི་འདི་ཞུ་སྟེ་ད་ནང་ཁ་ནང་འགྲིག་ཟེརཝ་ད་ལུ་ལགས། ད་ང་བཅས་འདི་ཚུ་མི་གི་སོ་ཤལ་པོརོབ་ལེམ་ཟེར་མི་འདི་གི་ཏེ་དཀའ་ངལ་འདི་ག་ཏེ་འདུག་པ་ལགས། ཁྲོམ་ཟེར་ནི་མེད། རྒེད་འོག་ཟེར་མེད། ཏེ་སྤྱི་འོག་ཟེར་ནི་མེད། ཏེ་ནཱ་ཡུལ་རོང་རྒེད་འོག་འདི་ནང་ལུ་ད་མང་ཤོས་ཅིག་ག་ཅི་བཟུམ་གྱི་ཏེ་རྩོད་དོན་འདི་ཚུ་སེལ་དགོཔ་སྦེ་ཐོནམ་མས་ལགས། ནང་ཁ་ནང་འགྲིག་གི་ཐོག་ལས་ལགས། ད་རེས་ང་བཅས་ནཱ་ས་གནས་གཞུང་གཉིས་པའི་ནང་ལུ་ཏེ་ང་བཅས་ནང་ཁ་ནང་འགྲིག་གི་འགན་ཁུར་འདི་ང་བཅས་དམངས་མི་འདི་ཚུ་ལུ་ཕོགཔ་མ་གཏོགས་ཏེ་ང་བཅས་ནང་ཁ་ནང་འགྲིག་གི་སྦྱོང་བརྡར་འདི་གནམ་མེད་ས་མེད་གམ་ཅིག་མ་ཐོབ་ལགས། ཉིནམ་གསུམ་ལས་བརྒལ་མ་ཐོབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་མ་ཤེས་མི་ཕར་ལུ་དྲིས། ཤེས་མི་འདི་རང་གིས་འབད། དེ་ལས་ང་བཅས་ནཱ་རྩོད་རྙོགས་ཐོན་མི་འདི་ཚུ་དང་བསྟུན་གྲོས་འབད། དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་ལཱ་འདི་ཚུ་ག་ར་ཏེ་ང་བཅས་ནཱ་གཡུས་སྒོ་ནང་སྡོད་མི་འདི་ཚུ་ག་ར་གཅིག་མཐུན་སྦེ་གཅིག་སྒྲིལ་སྦེ་ག་ར་ཤོར་ཚོང་སྦེ་འབད་དགོ་པ་ལས་བརྟེན་ཏེ་ཏེ་ཉེ་ཆ་ར་ཏེ་ཉམས་རྒུད་པ་ཡོད་དེ་ར་འབད་རུང་ཁོ་ལུ་ལེགས་ཤོམ་སྦེ་བཤད། དེ་ལས་དེ་སྦེ་སླབ་སྟེ་ཡོད་ཟེར་ཞུ་ནི་ལགས། ཏེ་རྩོད་གཞི་འདི་མང་ཤོས་ཅིག་ར་ཏེ་ང་བཅས་ར་གི་ས་དང་འབྲེལ་བའི་གི་ནང་ལུ་ཐོན་དོ་ཟེར་ཞུ་ནི་ལགས། ཏེ་དེ་གི་སྐོར་ལས་ཏེ་ཧེ་མ་ང་བཅས་ནཱ་གཡུས་སྒོ་ཅིག་ནང་ལུ་ཐོན་པའི་གི་ལོ་རྒྱུས་ཅིག་མདོར་བསྡུས་ཅིག་ཞུ་སྟེ་འབད་བ་ཅིན་ཏེ་ང་བཅས་ནཱ་ཧེ་མ་ཏེ་ང་བཅས་དང་ཚོགས་པ་མཉམ་རུབ་ཀྱི་ཐོག་ལས་སྦེ་ནཱ་གཡུས་སྒོ་ས་གནས་ཁག་ལུ་སོང་ཞིནམ་ལས་ཏེ་ང་བཅས་ཀྱིས་བལྟ་ཡི་ཟེར་ཞུ་ནི་ལགས། དེ་ལུ་ཏེ་ང་བཅས་ལས་ད་རེས་ནངས་པ་ས་མཚམས་འདི་ང་བཅས་ཀྱིས་རྡོ་བཙུགས་ཏེ་ཡོད་པ་ལགས། ཏེ་ཨ་ནི་གི་ཐོག་ཁ་ལས་ཕར་ཕྱི་ཁ་ལུ་ལགས། ཕྱི་ཁ་ལུ་ཕིཊ་1གི་ས་ཁོངས་ནང་ལས་ཏེ་ངེ་གི་ས་ཨིན་ཟེར་ཏེ་ངེ་རྡོ་རིལ་སྦེ་ཏེ་ཨ་ནི་རཝ་རྐྱབ་སྟེ་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཁ་ཐུག་ལས་ས་མཚམས་ཨ་ནཱ་ཨིན་མས་ཟེར་ང་བཅས་ཀྱིས་དེ་སྦེ་སླབ་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་དེ་སྦེ་ཞུ་སྟེ་འབད་རུང་ཏེ་ནཱ་ས་གི་སྦྱིན་བདག་གིས་ཉན་མ་བཏུབ་པར་ཏེ་ཁེ་ཀོ་མ་བཏུབ་པ་ལས་བརྟེན་ཏེ་གིས་ཕར་རྫོང་ཁག་ལུ་འགྱོ་ཞིནམ་ལས་ས་འཇལ་ལྷན་ཚོགས་དང་གཅིག་ཁར་བློ་སླབ། ཏེ་ས་འཇལ་ལྷན་ཚོགས་འདི་ནཱ་ས་གོ་ལུ་ཞུགས་སྦེ་ཏེ་ནཱ་ལུ་བཅར་སྦེ་འབདཝ་ད་ལུ་ས་མཚམས་ཀྱི་ཨ་ནི་རྡོ་ཡོད་མི་གུ་ལུ་ཏེ་རྟགས་ཕྲེང་འདི་འགྱོ་ཡི་ག་ཟེར་སླབ་པ་ཅིན་མི་འགྱོ་ཡི་ལགས། ཏེ་ཨ་ནི་གིས་ཨ་ནི་སྦེ་ཏེ་དཀའ་ངལ་ལེ་ཤ་ང་བཅས་ལུ་ཕོག་ཅི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་སླབ་ཟེར་རྡོ་འདི་ནཱ་ས་མཚམས་འདི་ཨ་ནཱ་ཨིན་མས་ཟེར་སླབ་ཚར། དེ་ལས་ཕར་ས་ཁྲམ་གྱི་ཁ་ཐུག་ལས་ནཱ་བྱོན་སྦེ་ཏེ་ཨ་ནི་མཇལ་བལྟ་བའི་སྒང་ལས་ཏེ་ཨ་ཙི་ཏེ་ནཱ་རཝ་བཀལ་ས་ལུ་ཐལ་བ་ལས་གནས་སྡུད་སྦེ་ཕོག་ཅི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མ་གཞི་ཏེ་རང་གི་གཏམ་འདི་ཧིང་སངས་སངས་སྦེ་ཨིནམ་ཨིནམ་དང་མེནམ་མེནམ་སྦེ་ར་ཞུ་ཡི་ཟེར་སླབ་ད་ལུ་ཏེ་དེ་སྦེ་ཏེ་ཁྱད་ཆོས་ཁྱད་རིག་རྣམ་པ་སྣ་ཚོགས་སྦེ་ཡོད་ནི་དེ་གིས་ས་འཇལ་འདི་ཚུ་ནཱ་བྱོན་འབདཝ་ད་ལུ་ཏེ་ང་བཅས་ཀྱིས་བདེན་པ་འདི་མ་ཐོབ་བཟུམ་ཅིག་སྦེ་ཏེ་ཨ་ནི་སྦེ་འབདཝ་ད་ར་ཏེ་མི་གིས་ཁ་བཏང་ནི་འདི་དེ་ལས་བརྟེན་ཏེ་གིས་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་ད་རིས་ནངས་པ་ར་ད་རིས་ནངས་པ་འབད་རུང་ཏེ་ཁ་སླབ་མ་བཏུབ་པའི་གི་ཨ་ནི་བཟུམ་སྦེ་ར་འགྱོ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་ ཕྲང་སྟེ་ར་ཞུ་ཡི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས་དམག་མི། ད་ཅི་ག་ར་གིས་མཁྱེན་དགོཔ་འདི་མ་པ་ཚོགས་པ་འདི་ཚུ་ལུ་ཡང་ང་གིས་འདི་སྦྱོང་བརྡར་འདི་ཕུལ་ཡི་ཟེར་བའི་གི་ཏེ་ལོ་རྒྱུས་ཏེ་གནས་ཚུལ་འདི་དེ་སྦེ་ར་གོ་ཡི། ད་དོ་རུང་མང་ཤོས་ཅིག་ང་གིས་རྒེད་འོག་ནང་འགྱོཝ་ད་ལུ་དོ་རུང་ནང་ཁ་དང་འདི་གི་སྦྱོང་བརྡར་ཏེ་ཐོབ་མི་འདི་ཚུ་གིས་ད་རུང་ད་ཉིནམ་གཅིག་དང་གཉིས་ཀྱིས་འདི་མི་བཏུབ་པས་ཟེར། ཏེ་ལགས་དུམ་གྲ་ཅིག་ཡར་སེང་སྟེ་གི་སྦེ་ཁ་སྐོང་གི་སྦྱོང་བརྡར་ཅིག་ཏེ་ཨ་ཙི་ཙི་ཡུན་རིངམོ་སྦེ་ར་དགོཔ་འདུག་ཟེར། ཏེ་རྩོད་དོན་འདི་སྣ་ཚོགས་སྦེ་ཐོནམ་མས་ཟེར་གི་ཏེ་ཞུ་བ་འདི་དེ་སྦེ་ར་ཕུལ་ཏེ་ཏེ་མ་པ་ཏེ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་ར་ཡོད། ནཱ་བུ་གིས་ལས་རིམ་གཟིགས་ཏེ་འབད་བ་ཅིན་འདི་ཚུ་ཡང་ཐུགས་ཁར་བསྣམ་དགོཔ་འདི་ཏེ་ཁག་ཆེ་ཞུ་ནི་ལགས། ད་འདི་ཚུ་གནམ་མེད་ས་མེད་མཇུག་ར་བདག་སྐྱོང་ལུ་ད་ང་གིས་མདོར་བསྡུས་ཅིག་ཕུལ་སྦེ་ད་རིས་མཇུག་བསྡུ་ནི་ཁྲི་འཛིན་ལུ་ཕུལ་གེ་ལགས། བདག་སྐྱོང་ཁ་ཐུག་ལས་ད་ཁག་ཆེ་བ་ཅིག་བདག་སྐྱོང་ནང་ལས་བདག་སྐྱོང་དང་འབྲེལ་བ་འཛིན་སྐྱོང་དང་འབྲེལ་བའི་གི་ཕྱག་ལཱ་གནང་ནི་འདི་ཨིན་མས། དེ་བ་ལྷག་སྦེ་མི་སེར་ལུ་ད་ཞབས་ཏོག་ཕུལ་ནི་འདི་ཁག་ཆེ་བས་ལགས། ད་རིས་འབདཝ་ད་ལུ་ཞབས་ཏོག་གི་རིགས་ག་ཅི་བཟུམ་ཅིག་ར་ཕུལ་དོ་ག་ཟེར། ད་ཕུལཝ་ད་ལུ་འདི་དང་བསྟུན་པའི་གི་མཐུན་རྐྱེན་འདི་ཚུ་ཡང་ཏེ་དུས་ཚོད་ཁར་ཕུལ་ཚུགས་པའི་གི་མཐུན་རྐྱེན་ཚུ་ཡང་ཡོད་ག་ཟེར་མི་ཅིག་ལགས། ད་ང་བཅས་ཀྱི་ད་ཡིག་ཚང་གི་དབང་དུ་བཏང་བ་ཅིན་ང་བཅས་ཀྱི་འཛིན་སྐྱོང་གི་ཨིན་མས་པ་ལགས། ཨིན་རུང་ད་མི་སེར་ལུ་ཐད་ཀར་དུ་ང་བཅས་ཀྱིས་ཞབས་ཏོག་འདི་ག་ཅི་བཟུམ་ཅིག་ར་ཕུལ་དོ་ག་ཟེར་བ་ཅིན་དང་པ་འདི་ང་རོགས་ཀྱི་མི་སེར་གྱིས་ཞུ་བ་ཕུལ་བའི་གི་ང་བཅས་ཀྱི་འཆར་གཞི་གི་ལས་སྣ་ཚུ་འདི་ད་ང་བཅས་ཀྱིས་ཏེ་ང་བཅས་ཀྱི་འཆར་གཞི་འདི་ཏེ་བརྩམ་མི་དང་ཏེ་རོགས་ཀྱི་ཏེ་མི་སེར་གྱི་རེ་བ་དང་གཅིག་ཁར་ལུ་ད་མཐུན་ཏེ་གི་སྦེ་ང་བཅས་ཀྱིས་གྲུབ་འབྲས་ཐོན་ཚུགས་པས་མི་ཚུགས་པས་ག་དེ་ཏེ་ང་བཅས་ཀྱིས་བརྟག་ཞིབ་ལྟ་རྟོག་དང་ཏེ་ང་བཅས་ཀྱིས་དབྱེ་ཞིབ་དེ་ཚུ་ཏེ་དུས་དང་དུས་སུ་འབད་དོ་ཟེར་ཞུ་གེ་ལགས། ད་ཨ་ནི་གིས་ར་ད་རུང་ཏེ་གྲུབ་འབྲས་ར་ལེགས་ཤོམ་སྦེ་ཨ་ནི་སྦེ་ཏེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ར་ཏེ་མི་སེར་འདི་ཚུ་གི་རེ་བ་རེ་འདུན་འདི་ཚུ་འགྲུབ་ཚུགས་ཟེར་རུང་ནི་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལས་སྣ་ག་ཅི་བཟུམ་ཅིག་ར་བསྟར་སྤྱོད་འབད་དེ་ར་འབད་རུང་ད་ང་བཅས་ཀྱིས་ཏེ་ར་དུས་དང་དུས་སུ་ད་ནམ་དང་ནམ་ར་ད་ང་བཅས་ཀྱིས་དགོཔ་འདུག་ག་མིན་འདུག་ག་ཏེ་ད་ང་བཅས་ཀྱིས་ལྟ་རྟོག་དང་ད་དབྱེ་ཞིབ་འདི་ཚུ་འབད་དེ་ར་ཏེ་ཕྱག་ཞུ་དོ་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་དབྱེ་ཞིབ་དང་ལྟ་རྟོག་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་རོགས་ཀྱི་ང་བཅས་ཀྱི་མི་སེར་གྱི་རེ་བ་འདི་ང་བཅས་ཀྱིས་འགྲུབ་མི་ཚུགས་པས་ཞུ་གེ་ལགས། ད་ང་བཅས་ཀྱི་ད་གཞུང་གི་མ་དངུལ་ཏེ་འཕྲོ་བརླག་འགྱོ་བའི་གི་གཞི་ཅིག་དང་ད་ཏེ་མི་སེར་གྱི་རེ་བ་འདི་མ་འགྲུབ་པའི་གི་ཏེ་རྒྱུ་ལས་ཏེ་ང་བཅས་ཀྱི་ཏེ་ད་ང་བཅས་ཀྱི་རྒྱལ་ཁབ་ལུ་ཏེ་སྐུ་འབྱུང་རྐྱངམ་ཅིག་ཕོག་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་དེ་གིས་ཏེ་ཨ་ནི་འབད་ནི་གིས་ང་བཅས་ཀྱིས་ད་ཨིན་ཅི་མིན་ཅི་ད་ལས་སྣ་ག་ཅི་བཟུམ་ཅིག་ར་ཨིན་རུང་ཏེ་ལྟ་རྟོག་དང་ཏེ་དབྱེ་ཞིབ་འདི་ཏེ་ངེས་ང་བཅས་ཀྱིས་ཏེ་འབད་དེ་ར་སྡོད་དོ་ཟེར། ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཀྱི་ཏེ་ཞབས་ཏོག་ཟེར་རུང་ཏེ་ཨ་ནི་བཟུམ་ཅིག་མེན་ན་ཟེར་བའི་གི་ང་ར་ཚོར་སྣང་ཅིག་དེ་སྦེ་བྱུངམ་མས་ཟེར་ཞུ་ནི་ལགས། ད་སོ་སོ་སྦེ་ད་ང་བཅས་ཀྱི་རྒེད་འོག་གི་གནས་ཚད་ནང་འབད་བ་ཅིན་གཙོ་ར་ད་ལས་སྣ་གི་དབང་དུ་ར་བཏང་དགོ་ལགས། ལས་སྣ་གི་དབང་དུ་ར་བཏང་སྟེ་རོགས་ཅིག་མི་སེར་གྱི་རེ་བ་འདི་ར་ཏེ་ད་ང་བཅས་ཀྱི་རེ་བ་ཚུ་ར་ཕར་ལས་སྣ་ནང་ལུ་ཚུདཔ་སྦེ་འབད་དོ་བ་ལགས། ད་ང་བཅས་ཀྱི་ཡིག་ཚང་གི་ཁ་ནང་ལུ་འབད་བ་ཅིན་ཏེ་མ་པ་ང་བཅས་ཀྱི་ཕྱག་ལཱ་གནང་ནི་གི་ད་ཅ་ཆས་དང་མཁོ་ཆས་རྐྱངམ་ཅིག་མ་གཏོགས་ཅིག་ཏེ་ཕྱི་ཁ་ལས་ཕར་བཏང་དགོ་པ་མི་སེར་ལུ་ཏེ་རེ་བ་རེ་འདུན་འདི་ཚུ་འགྲུབ་དགོ་པ་ཅིན་ཏེ་གཙོ་ར་ལས་སྣ་འདི་ཚུ་ར་རྩ་འགེངས་དགོ་པས། ལས་སྣ་འདི་ལུ་ར་ད་གྲུབ་འབྲས་ལེགས་ཤོམ་སྦེ་ཐོན་ནི་གི་ང་བཅས་ཀྱིས་བརྩོན་ཤུགས་དང་ཏེ་ཨ་ནི་ཏེ་བརྩོན་འགྲུས་འདི་ཚུ་བསྐྱེད་དགོ་པས་ཟེར་ཞུ་ནི་ལགས། ང་བཅས་ཨ་ནི་ཅིག་ར་ཨིན་ཟེར་ཞུ་གེ། ལགས་བཀའ་དྲིན་ཆེ་ལགས། ལགས་ད་འདི་ཚེ་མ་པ་ར་མིན་འདུག་ཁྲི་འཛིན་མཇུག་ལུ་ཏེ་ཁྱོད་ར་ནང་ཏེ་ཡུན་རིང་རྒེད་འོག་གི་གནས་སྟངས་ཀྱི་སྐོར་ལས་ད་ཅི་ཏེ་དྲི་བ་གནང་མ་ཚུགས་མི་ཚུ་ཡང་ཁ་སྐོང་ཞུ་དགོ་ནི་ཨིན་རུང་ག་ཅི་ཞུ་ནི་ཨིན་རུང་ལགས། ང་བཅས་ཡུན་རིང་རྒེད་འོག་གི་ཐད་ཁར་ལས་འབད་བ་ཅིན་ང་བཅས་འཆར་གཞི་12་འདི་ལེགས་ཤོམ་སྦེ་ར་མཇུག་བསྡུ་ནི་གི་དུས་ཁར་ལྷོད་དོ་ཟེར་ཞུ་ནི་ལགས། ང་བཅས་འཆར་གཞི་12་ཀྱི་རྩིས་ལོ་གསུམ་དེ་ཅིག་ཨ་ནི་བཟོ་ཟེར་ལགས། རྩིས་ལོ་གསུམ་ནང་ལུ་གཞུང་གིས་མ་དངུལ་གནང་བཞིན་དུ་ང་བཅས་ཀྱིས་ཨ་ནི་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་སྦེ་གྲུབ་འབྲས་ལེགས་ཤོམ་ཐོན་ཡི་ཟེར་ཞུ་ནི་ལགས། གྲུབ་འབྲས་ལེགས་ཤོམ་ཐོན་དགོ་མི་འདི་དང་པ་ཅིག་ལུ་ང་བཅས་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ཚུ་གི་ཨ་ནི་སྐུ་བསོད་དབང་ཐང་དང་གཉིས་པ་ཅིག་ལུ་ང་བཅས་ཀྱི་འབྲུག་གི་གཞུང་སྐྱོང་དང་ལྡོག་ཕྱོགས་གསུམ་པ་ཟེརཝ་ད་ལུ་ང་བཅས་རྫོང་ཁག་བདག་སྐྱོང་གི་ལམ་སྟོན་དང་དེ་ལས་ཁ་སྐད་བསླབ་བྱ་གི་དེ་ལས་བཞི་པ་ཟེརཝ་ད་ལུ་ང་བཅས་ནཱ་གཡུ་རོང་རྒེད་འོག་གི་མི་སེར་ག་ར་གི་ཆེ་འབྲིང་ཆུང་གསུམ་ག་ར་གི་ཐུགས་སྨོན་ལས་བརྟེན་ཏེ་གིས་ང་བཅས་ད་ལྟོ་གྲུབ་འབྲས་མི་སེར་ཚུ་ལུ་ནི་མི་སེར་ཚུ་ལུ་རྐྱངམ་ཅིག་མེན་པར་ག་ལུ་སྟོན་དགོ་དེ་འབད་རུང་གྲུབ་འབྲས་རྡོག་རྡོག་རིལ་རི་སྦེ་སྟོན་ཚུགས་མི་འདི་ད་ཅི་ང་གོང་ལུ་ཞུ་མི་གི་སྐུ་དང་གྲིབ་མ་ལས་ཨིན་ཟེར་ཞུ་ནི་ལགས། ཡང་བསྐྱར་དུ་ཨ་ནི་གཡུ་རོང་རྒེད་འོག་གི་མི་སེར་དང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་འདི་བཟུམ་གྱི་ང་བཅས་ཀྱི་ས་གནས་གཞུང་ནང་ལུ་ནི་ལཱ་འབད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་དང་གཅིག་ཁར་ལུ་ ད་རེས་ནཱ་འབྲུག་རྒྱང་བསྒྲགས་འཕྲིན་ཁང་ནང་ལས་ལས་རིམ་འདི་བཟུམ་ཅིག་བཟོ་གནང་མི་འདི་ལུ་ང་བཅས་ཀྱིས་ཨ་ནི་ང་བཅས་ཀྱིས་མནོ་མི་འདི་ང་ཨ་ནི་གི་འདི་ཚུ་ང་བཅས་མི་སེར་ཚུ་ལུ་གོ་བ་བཟུམ་ཅིག་ཨིན་པས་ལགས། གོ་བ་བརྡ་སྤྲོད་བཟུམ་ཅིག་འདི་གི་ཨ་ནི་གོ་སྐབས་ཐོབ་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་འདི་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱི་ནཱ་པདྨ་དགའ་ཚལ་རྫོང་ཁག་ཏེ་ཡུལ་རུང་རྒེད་འོག་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི། ཏེ་མ་པ་ཏེ་གསུང་གྲོས་གནང་དགོ་ཏེ་མ་པ་ཞག་ལས་བཅད་དེ་གིས་འབད་རུང་ཏེ་མཇུག་བསྡུ་མི་བཏུབ་ལགས། ད་གནད་དོན་འདི་ལེ་ཤ་ཅིག་ར་འདུག། ལ་ལུ་སེལ་ཏེ་གིས་འབད་འདུག། ལ་ལུ་སེལ་དགོཔ་འདུག། ཨིན་དེ་ར་འབད་རུང་ང་བཅས་ཀྱིས་དུས་ཚོད་ཁེ་ཕན་བལྟ་སྟེ་གིས་སྦེ་ཁག་ཆེ་བ་ཅིག་ག་ཅི་འདུག་ག་ག་ཅི་མཛད་དགོཔ་འདུག་ག་དེ་ཚུ་གི་ཐོག་ལས་སྦེ་གཙོ་བོ་བཏོན་ཏེ་གིས་སྦེ་དེ་སྦེ་ཕུལ་དོ། ད་ཨ་ནི་འབདཝ་ལུ་བརྟེན་ཏེ་གིས་ནཱ་ཁྲི་འཛིན་མཛད་དེ་གིས་སྦེ་ད་ཁྲི་འཛིན་འོགམ་བདག་སྐྱོང་སོ་ནམ་རྒྱ་སྐྱེད་འགོ་དཔོན་བཞི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ནཱ་ཚོགས་པ་ཚུ་ལུ་ཡང་ཏེ་འབྲེལ་གཏོགས་མཛད་གནང་མི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་དེ་ལགས། བཀའ་དྲིན་ཆེ།